འཆད་ན་ལེགས་བཤད་ཀྱི་སྒོ་འབྱེད་ཅིང་། རྩོད་ན་བོད་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་ཀྱི། ཕྱོགས་ལས་རྣམ་པར་རྒྱལ་ལ་གུས་ཕྱག་འཚལ་ཟེར། ད་ཁ་ཙ་ཏེ་ད་ང་བཅས་ར་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་ཏེ་རྒྱ་གར་ནང་ལུ་ཐེངས་གསུམ་པ་བྱོན་མི་འདི་ཨིན་མས་ལགས། ཏེ་ཡར་ཇོ་བོ་རྗེ་དང་མཇལ། ཏེ་ཇོ་བོ་གིས་ཏེ་ད་ནཱ་རོ་པ་སྤྱོད་པ་ལུ་བྱོན་ཅི་ཟེར་གསུངམ་ད་ལུ་ཚར་གཅིག་ཏེ་ཐུགས་ཐོན་འགྱོ་དོ་བཟུམ་མའི་གི་ཏེ་ད་ཚོར་སྣང་ཅིག་བྱུང་ཡི་ཟེར་མས། ཨིན་རུང་ཏེ་བླམ་དགོངསམ་རྫོགསཔ་འདི་མེན་མས། ཏེ་མཇལ་ནི་གི་སྐལ་བ་ཅིག་འོང་མནོ་སྟེ་གི་སྦེ། དེ་ལས་ཏེ་ཇོ་བོ་རྗེ་གིས་ཏེ་ད་མར་འགྱོ་རུང་བླམ་འདི་མཇལ་མི་ཚུགས། ཏེ་ནཱ་ངེ་གི་ལོ་ཙཱ་བ་སྦེ་སྐད་སྒྱུར་སྦེ་སྡོད་ད་ཟེར་གསུངམ་ད་ལུ་ཏེ་ང་ཏེ་བླ་མ་ལུ་ཏེ་ཚར་གཅིག་ཨིན་ཅི་མིན་ཅི་ཐོན་འོང་ཟེར་དམ་བཅའ་ཕུལ་ཕུལཝ་ཨིན་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་ཞུཝ་ད་ཇོ་བོ་གིས་ཏེ་དེ་འབད་བ་ཅིན་བདེན་མས་ཟེར་ཏེ། རྗེ་བཙུན་ཐུགས་རྗེ་ཆེ། མཇལ་སྐབས་ཡིད་དུ་འོང་གསུངས་ས། ད་རྗེ་བཙུན་བླ་མ་ཐུགས་རྗེ་ཆེན་པོ་ཨིན་མས། ཏེ་ཁྱོད་དང་གཅིག་ཁར་མཇལ་ནི་གི་གོ་སྐབས་འོང་ཟེར་གསུངས་ཏེ་གི་སྦེ། དེ་ལས་ཏེ་བོད་ལས་མར་སྦེ་ལོག་སྟེ་ར་མར་བལ་པོ་ལུ་བྱོན། ཏེ་དགུན་ཏེ་མར་བལ་པོ་ལུ་གནམ་མེད་ས་མེད་མ་བཞུགས་པས། དེ་ཁ་ལས་ཏེ་ད་ཨ་ནི་དགུན་ར་ཏེ་མར་རྒྱ་གར་ནང་ལུ་བྱོན་སྦེ་སྦེ། དེ་ལས་ཏེ་དགེ་ཚུལ་སེང་གེ་བཟང་པོ་ཟེར་ཡོདཔ་སྨོ་ལགས། ཏེ་དགེ་ཚུལ་པ་དང་མཇལ་ཟེར། དང་པ་ར་དགེ་ཚུལ་སེང་གེ་བཟང་པོ་དང་གཅིག་ཁར་མཇལ། ཏེ་ལོ་རྒྱུས་འདི་ཚུ་ཏེ་ད་ག་དེ་སྦེ་ར་ཡོད་ག། ཏེ་བླམ་ག་ཏེ་མཇལ་ཚུགས་ག་ཏེ་དྲིཝ་ད་ལུ་ཏེ་ད་ཇོ་བོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་མས་ཟེར་མས་པ། ཏེ་ན་ཧིང་ལས་ཏེ་རོགས་ཏེ་སྤྱོད་པ་ལུ་བྱོན་ཅི་ཟེར། ཏེ་ཇོ་བོ་རྗེ་གིས་གསུངས་དོ་བཟུམ་སྦེ་ར་ཏེ་གནས་ཚུལ་དེ་སྦེ་ར་འདུག་ཟེར། ཏེ་ཨིན་རུང་བླ་མ་གིས་ཏེ་ད་སྤྱོད་པ་ལུ་བྱོན་རནམ་ད་ལུ་ཏེ་ང་ལུ་ག་དེ་སྦེ་གསུངས་དེས་ཟེར་བ་ཅིན། སྤྱོད་པ་ལ་གཤེགས་ཁར་ཁོ་ཅིས་ཀྱང་སླེབས་འོང་ཟེར། ད་ཁོ་ཨིན་ཅི་མིན་ཅི་ཏེ་བོད་ཀྱི་མར་པ་འདི་ནཱ་ལུ་ཐོན་འོང་ཟེར། ད་ཨ་ནི་འབདཝ་ད་དེ་ལ་འདི་གཏོང་གསུངས། བྱིན་རླབས་ཀྱི་རྟེན་འགའ་ཞིག་གཏད་ཟེར། ད་ཁོ་ལུ་ཨ་ནི་སྤྲོད་སྨ་རེ་ཟེར། ཏེ་བྱིན་རླབས་ཀྱི་རྟེན་ཏེ་ད་གཅིག་གཉིས་ཅིག་ཏེ་ད་མར་ལུ་གནང་སྟེ་བཞག་ནུག་ཟེར་མས། དེ་རེ་ཁོང་ནས་རྗེ་བཙུན་ཐུགས་རྗེ་ཆེ་དང་ཁྱོད་རང་མོས་གུས་གདུང་ཤུགས་ཆེ་བ་འཛོམས་པས་མཇལ་ར་འོང་ཟེར། ད་དགེ་ཚུལ་གྱིས་ཏེ་ད་མཁྱེན་མི་ཏེ་དང་པ་ར་ཏེ་རྗེ་བཙུན་བླ་མ་ཐུགས་རྗེ་ཆེན་པོ་དང་ལྡན་པ་ཨིན་པས། དེ་གུ་སློབ་མ་ཁྱེད་ར་ཡང་ཏེ་ད་དད་པ་དང་མོས་གུས་གདུང་ཤུགས་ཆེ་བ་ལས་བརྟེན་ཏེ་གི་སྦེ་ཏེ་བླམ་དང་མཇལ་ཚུགསཔ་ཅིག་འོང་ར་འོང་ཟེར། ད་ཨ་ནི་སྦེ་ཏེ་དགེ་ཚུལ་གྱིས་ད་ཁོ་ལུ་ཏེ་ད་མཇལ་བ་ལཱ་ཁག་འོང་སྨ་རེ་ཟེར། ང་བཅས་འབད་བ་ཅིན་ཨ་ནི་སྦེ་སླབ་ནི་ཡོདཔ་སྨོ། དེ་སྦེ་མེན་པར་ཞིནམ་ད་ཏེ་ཁོ་གི་ཐུགས་སྲོག་སྦེ་སྤོབས་པ་སྐྱེ་བཅུག་སྟེ་གི་སྦེ་ཏེ་དེ་སྦེ་གསུངས་དེས་ཟེར་མས། དེ་ལ་ཡོ་བྱད་འདི་འདི་ཚོས་ཚོགས་འཁོར་བསྐོར་ལ་གསོལ་བ་ཐོབ་གསུང་བ་བདེན་སྙམ། དེ་ནང་ལས་ཏེ་དགེ་ཚུལ་གྱིས་ཡོ་བྱད་འདི་ཚུ་ཏེ་ད་ཅ་ཆས་འདི་ཚུ་གནང་སྦེ་སྦེ་ད་ཨ་ནི་གིས་ཏེ་ཚོགས་ཀྱི་འཁོར་ལོ་བསྐོར་ཏེ་གི་སྦེ་བླ་མ་ལུ་གསོལ་བ་བཏབ་ཟེར། ད་ཨ་ནི་སྦེ་གསུངམ་ད་ཨའོ་ཨིན་སྨ་རེ་བདེན་མནོ་བཏང་ཡི་ཟེར་མས་ལགས། མར་པ་ཁོ་ར་ཡང་། ཐོག་མར་མཻ་ཏྲི་པའི་དྲུང་དུ་བྱོན། དེ་ལས་ཏེ་བླ་མ་མཻ་ཏྲི་པའི་གི་ཞབས་ས་ལུ་སོང་། དེའི་དུས་སུ་དཔལ་གཉིས་མེད་རྡོ་རྗེ་ཟེར་མི་འདི་ད་མཻ་ཏྲི་པའི་ཞབས་ས་ལུ་ཆོས་ཞུ་བའི་ལོ་རྒྱུས་མས་ལགས། དཔལ་གཉིས་མེད་རྡོ་རྗེ་ལ་སོགས་པ་ཐུགས་ལ་བཏགས། དུས་དེའི་ཚེ་ངོ་མཚར་བའི་ལྟས་རྣམ་པ་སྣ་ཚོགས་པ་བྱུང་ཡི། ད་ཨ་ནི་གི་ཚེ་ན་ལུ་ཏེ་ད་ངོ་མཚར་བའི་ལྟས་རྣམ་པ་སྣ་ཚོགས་པ་བྱུང་ནུག་ཟེར་མས། དཔེར་ན་ལུ་བླ་མ་ད་མཻ་ཏྲི་པ་ར་འོང་ནི་མས་ལགས། བླ་མ་མཻ་ཏྲི་པ་གི་སྐུ་རྒྱབ་གཏད་པའི་གི་ལྗོན་ཤིང་གི་ཡང་ཡང་གཡོ་དང་འགུལ་བ་གི་གཅིག། དེ་ལས་དེ་ནང་ལུ་སྤྲུལ་པའི་གི་ཅ་བྱང་དམར་མོ་བདུན་འབད་མི་ཅིག་ནམ་མཁའ་ལུ་དངོས་སུ་གཏོར་མ་ལེན་པ། དེ་ལས་ས་སྲུང་གི་མཁའ་འགྲོ་མ་འདི་ཚུ་གིས་གར་བསྒྱུར་སྔགས་ཀྱི་རང་སྒྲ་སྒྲོག་པ། བར་སྣང་གང་ཡིན་ཞིང་སྐྱོང་གི་མཁའ་འགྲོ་མ་འདི་ཚུ་གིས་ཏེ་རོལ་མོ་དཀྲོལ་བ། དེ་ལས་སྒྲོན་ཤིང་མར་མེ་མཛུབ་གང་ཞག་བདུན་དུ་འབར་བ་ཟེར། ང་བཅས་དཀར་མེ་ཏེ་ད་ཨ་ནི་ཏིང་ཆུ་ཆུང་ཀུ་ཅིག་ཕུལ་ཕུལཝ་མས་ལགས། མར་མེ་མཛུབ་གང་བ་ཟེར་བ་ཅིན་མཛུབ་མོ་གཅིག་བཟུམ་ཅིག་སྦོམ་ཆུང་འདི། ད་ཨ་ནེམ་ཅིག་ཕུལ་མི་འདི་གིས་ཉིནམ་བདུན་ཏེ་ཉིན་མཚན་བདུན་ཐུབ་པ། མངའ་བདག་གིས་གསུངས་ནས་ཟེར། ད་མངའ་བདག་མཻ་ཏྲི་པ་གིས་གསུངས་ཏེ་ཟེར་མས་པ། ཁྱོད་སྐྱེ་བ་གསུམ་གྱི་འོག་རོལ་དུ་སངས་རྒྱས་པར་འགྱུར་རོ་ཞེས། ཏེ་ད་མངའ་བདག་མཻ་ཏྲི་པ་གིས་ལུང་བསྟན། ད་སྐྱེ་བ་གསུམ་གྱི་འོག་ལུ་ཏེ་ཁྱོད་སངས་རྒྱས་འོང་ཟེར། ལྗོངས་ཁ་བ་ཅན་གྱི་རྒྱུད་དུ་གདུལ་བྱ་སྣོད་ལྡན་ཡོད་པ་དང་། རྗེ་བཙུན་ནཱ་རོ་པ་དང་མཇལ་བར་ལུང་། ད་ཁྱོད་ཡར་བོད་ཁ་བ་ཅན་ལུ་ཁྱོད་རའི་གི་གདུལ་བྱ་སྣོད་ལྡན་ཡོད་པ། དེ་ལས་ཁྱོད་རའི་གི་རྩ་བའི་བླ་མ་རྗེ་བཙུན་ནཱ་རོ་པ་དང་མཇལ་ཚུགས་ཟེར་བའི་གི་ཏེ་ལུང་འདི་ཚུ་ཡང་བསྟན་ཡི་ཟེར་ན་མཻ་ཏྲི་པ་གིས་ལགས། དེ་ལས་ཁོ་རའི་གི་བླ་མ་ལྷོ་དུག་མཚོ་ཁོལ་མའི་གི་གླིང་ན་བཞུགས་མི་གི་ཏེ་པཎྜི་ཏ་ཞི་བ་བཟང་པོ་ལགས། ཨ་ནི་འབད་སར་བྱོན་བྱོནམ་ཨིན་པས། ལྷོ་དུག་མཚོ་ཁོལ་མའི་གི་དུག་མཚོ་གི་གླིང་ནང་ལུ་བྱོན། དེའི་དུས་སུ་དཔལ་ཞི་བ་བཟང་པོ་དེ་ཚོགས་ཀྱི་འཁོར་ལོ་མཛད་ཟེར། ད་ཨ་ནི་གི་སྐབས་ལུ་ཁོ་ཕར་ཏེ་ད་བླ་མའི་གི་ཞི་བ་བཟང་པོ་གི་ཞབས་སར་འགྱོ་བའི་སྐབས་ལུ་ཏེ་དཔལ་ཞི་བ་བཟང་པོ་དེ་ཚོགས་ཀྱི་འཁོར་ལོ་མཛད། ཏེ་བུད་མེད་ཀྱི་རོ་གཅིག་ཚོགས་གྲལ་དུ་འདུག་པའི་ཐོད་པ་རློན་པ་ཁྲག་ཙ་རིའི་ནང་དུ་ཟེར། ད་ཏེ་ཚོགས་ཀྱི་འཁོར་ལོ་བསྐོར་ས་གི་གཞི་དེ་ཚོགས་དེ་འབད་བ་ཅིན་ཏེ་ཨམ་སྲུ་གི་རོ་གཅིག་འདུག་ཟེར་མས། རོ་གཅིག་ཏེ་ད་ཚོགས་གྲལ་གྱི་སྦུག་ལུ་བཙུགས། ད་ཨ་ནཱ་ལུ་འདུག་པའི་ཐོད་པ་རློན་པ་ཟེར་ནི་ཨམ་སྲུ་དེ་གི་རོ་དེ་གི་ཐོད་པ་དེ་ཡར་རློན་པ་ཁྲག་ཙ་རི་སྦེ་ཀ་པཱ་ལ་ཡར་སྤོ་བའི་ཤུལ་ལས་ད་ཨ་ནི་སྦེ་འདུག་ཟེར། ཨ་ནི་གི་ནང་དུ་ལུ་དཔལ་ཞི་བ་བཟང་པོའི་གུ་མ་ཡ་ག་ཅི་ལོ་གུ་ཡ་མ་ག་ཅི་ལོ་གུ་ཡ་མ་ཏྲི་ཡི་ཆུ་ལྟེམ་ནས་སླེབས་པ་དང་། ཆུ་ལྟེམ་ནས་སླེབས་པ་དང་དྲི་ཆུ་བསྲེས་པ་དེ་དམ་ཚིག་ཏུ་འགྲིམས་ཤིང་འདུག་པ་ མར་པའི་ཐེབས། ད་ནཱ་ལས་སླེབས་འདི་ནང་ལས་ཏེ་བུད་མེད་ཀྱིས་ཨ་ནི་ཀ་པཱ་ལ་ཁྲ་ཙ་རེ་རེ་སྦེ་ཏེ་བཟའ་མི་ནང་ལས་ཏེ་ད་པཎྜི་ཏ་ཞི་བ་བཟང་པོ་གིས་ཏེ་གོ་མ་ཡ་ཏི་གི་ད་ཆུ་དེ་ནང་ལུ་ཆུ་བླུགས། དེ་ལས་ཀླད་པ་དང་གཅིག་ཁར་ཀླདཔ་དང་དྲི་ཆུ་ཟེར་བ་ཅིན་ང་བཅས་ར་གི་ད་ཆབ་གསང་བསྡུས་འདི་མས་སྨོ། དེ་ཚུ་ག་ཡི་ཏེ་ཡར་གསང་སྔགས་བླ་མེད་ནང་འབདཝ་ལས་ང་བཅས་ར་གི་བཙོག་པ་འཛིན་པ་ཐམས་ཅད་ཆ་མཉམ་ར་ཡར་གཙང་མའི་འཛིན་རྟོག་དང་བྲལ་བ་འབད་ནི་འདི་གིས་ཏེ་ཡར་ལུ་ང་བཅས་ར་བདུད་རྩི་ལྔ་ཟེར་མི་འདི་ཚུ་བཤང་བ་གཅི་བ་ཨ་ནི་འདི་ཚུ་ཨིན། ང་བཅས་ཀྱི་ཆབ་གསང་བརྒྱད་བསྡུས་པའི་ཨ་ནི་འདི་ཚུ། ད་ཨ་ནི་འདི་ཚུ་ཏེ་དྲི་ཆུ་དང་བསྲེས་ཏེ་གི་སྦེ་ཏེ་དམ་ཚིག་ཏུ་ཁྲིམས་ཤིག་ཟེར་ཡར་ལས་མར་ཏེ་ཨ་ཙི་རེ་ཨ་ཙི་རེ་སྦེ་ང་བཅས་འབད་བ་ཅིན་ནཱ་བདུད་རྩི་བཏང་ནི་ཡོདཔ་སྨོ། ཨ་ནི་བཟུམ་སྦེ་བཏང་དོ་བཟུམ་སྦེ་དེ་ལས་ཡར་ལས་མར་ཨ་ནི་སྦེ་གནང་སྟེ་བྱོན་ཏེ་ཟེར་མས། ཏེ་མར་མར་པའི་གི་རྩ་བ་ལུ་ལྷོདཔ་ད་ལུ་ཐོད་པའི་རྫས་ཕྱི་ཕྱི་ཁྱོད་ཀུན་ཟེར་ཨ་ནི་ཐོད་པའི་ནང་ཡོད་མི་གི་རྫས་འདི་ཚུ་ཏེ་ཕྱིར་ཕྱིར་ཟེར་མ་ལ་ཁྱོད་ཏེ་ཁྱོད་འདི་གིས་སྦེ་ཏེ་འདུག་ཟེར། ཝའི་ད་ག་ཅི་ཨིན་ན་མནོ། ད་ཨ་ནི་ཐོདཔ་འདི་གི་ནང་ན་ལུ་ད་ཨ་ནི་སྦེ་མར་པ་གིས་གཟིགསཔ་ད་དེ་ནང་ལུ་མ་ཧཱ་མ་ཡ་ད་མ་རྒྱུད་མ་ཧཱ་མ་ཡ་གི་ལྷ་ཚོགས་ཀྱི་ཏེ་ཡིག་འབྲུ་སྔགས་ཀྱི་འཁོར་ལོ་ཞལ་གཟིགས་ཟེར་དེ་ནང་ལུ་ཡིག་འབྲུ་འདི་ཚུ་ལྟེམ་ལྟེ་སྦེ་གང་སྟེ་གི་སྦེ་ཏེ་དེ་སྦེ་ཏེ་ད་མཇལ་ཡི་ཟེར་མས་པ་ལགས། ཟབ་མོ་སྔགས་ཀྱི་རྣལ་འབྱོར་གྱི་རྟོགས་པ་དང་། མཐར་ཐུག་དེ་ཁོ་ན་ཉིད་ཀྱི་དོན་ཁོང་དུ་ཆུད་པར་བྱས་སོ། ད་ཨ་ནཱ་ལས་ཏེ་ཟབ་མོ་སྔགས་ཀྱི་རྣལ་འབྱོར་གྱི་རྟོགས་པ་མཐར་ཐུག་དེ་ཁོ་ན་ཉིད་ཀྱི་དོན་འདི་ཚུ་ཏེ་རྐྱེན་དེ་ལས་བརྟེན་ཏེ་གི་ཁོང་དུ་ཆུད་ཅི་ཟེར། དེ་ཡང་ནཱ་རོ་པ་དང་མཇལ་བ་ལུང་བསྟན། ད་དེ་ལས་ནུབ་ཏུ་ལ་ཆེ་སྒྲ་ཅན་ལ་ལུ་ཅིག་ནང་ལུ་ཨ་ནི་ནུབ་ལ་ཆེ་ལ་ཆེ་སྒྲ་ཟེར་ཐོནམ་མས། ཏེ་ནཱ་ཀུན་མཁྱེན་གྱི་ཨ་ནཱ་ལུ་ནུབ་ཏུ་ལ་ཆེ་སྒྲ་ཟེར་ར་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ནུབ་ཏུ་ལ་ཆེ་སྒྲ་ཟེར་མི་ནང་ལུ་བྱོན། དེ་ནང་ལུ་ཏེ་པཎྜི་ཏ་དཔལ་ཡེ་ཤེས་སྙིང་པོ་ཏེ་ག་ཏེ་བཞུགས་ཡི་ག་ཟེར་དྲིཝ་ད་ལུ་རིགས་ངན་མ་ཞིག་གིས་ཉེ་གནས་བྱས་ནས་ནགས་གསེབ་ཡ་གི་ན་བཞུགས་ཟེར། ཏེ་མར་ཝའི་ཏེ་ཕར་འགྱོ་སྦེ་སྦེ་ཏེ་ནུབ་ཏུ་ལ་ཆེ་སྒྲ་ལུ་བྱོན་སྦེ་སྦེ་ཏེ་དཔལ་ཡེ་ཤེས་སྙིང་པོ་ག་ཏེ་བཞུགས་ཡི་ག་ཟེར་ཏེ་ཞུཝ་ད་ལུ་ཏེ་རིགས་ངན་མ་ཟེར་བ་ཅིན་ང་བཅས་ར་ཏེ་ཨམ་སྲུ་རིགས་ངན་པ་ད་ཨ་ནེམ་ཅིག་གིས་དེ་ལས་ཉེ་གནས་འབད་སྦེ་ཡར་ནགས་གསེབ་ནང་ལུ་ཡོད་ཟེར། ཏེ་ད་ཨ་ནི་སྦེ་ལོ་རྒྱུས་སླབ་དེས་ཟེར་མས། ད་ཨ་ནི་སྦེ་སྡོདཔ་ད་ལུ་ཏེ་ད་ཁོ་ག་ཅི་ལོ་དཔལ་ཡེ་ཤེས་སྙིང་པོ་གིས་ཏེ་རིགས་ངན་མ་དེ་ཕྱག་རྒྱ་མ་འོང་ནི་མས་ལགས། ད་ཨ་ནི་མ་རིགས་ངན་མ་དེ་ད་ལྟོ་ཆུ་འཁྱུ་རུ་འོང་ཟེར། མ་གི་མི་འདི་ཚུ་གིས་སླབ་མས་ལགས། ཁྱོད་ར་ཨ་ནཱ་སྒུག་སྡོད། ད་ལྟོ་ར་ཨ་ནི་རིགས་ངན་མ་འདི་ནཱ་ཆུ་ལེན་པར་ཐོན་འོང་ཟེར། ད་ཨ་ནི་ཁར་ལུ་ཏེ་ཡར་བླམ་དང་གཅིག་ཁར་མཇལ་ནི་གི་ཏེ་ལོ་རྒྱུས་འདི་ཚུ་ཞུ་བ་ཅིན་ཏིག་ཏིག་འོང་ཟེར། ད་ཨ་ནི་སྦེ་ཏེ་ད་ཨ་ནི་ཆུ་མིག་ཅིག་འདུག་ཟེར་མས་པ། ཆུ་ཐོན་ས་ཅིག། ད་ཨ་ནཱ་ལུ་སྡོད་ཡོདཔ་ད་ལུ་ཡུདཔ་ཅིག་ཁར་རིགས་ངན་པ་འདི་ཆུ་འཁྱུ་བར་ཆུ་ལེན་པར་འོང་དེས་ལོ། ད་ཨ་ནི་འོངམ་ད་ལུ་བླ་མ་ལ་མཇལ་ཞུ་བ་བསྐུར་བས་ཟེར། ད་དེ་ལས་ང་ཡར་བོད་ལས་མར་འོང་མི་གི་ད་མར་པ་ལོ་ཙཱ་ཟེར་མི་འདི་ཨིན། ཏེ་ད་བླ་མ་གི་སློབ་མ་ཨིན། ཧེ་མ་ཏེ་ད་རེས་ནཱ་ཞལ་མཇལ་བར་འོང་མི་ཨིན་ཟེར། ཏེ་མར་ལས་ཡར་ཏེ་ད་ཁ་འཕྲིན་འདི་ཚུ་ཡར་ཞུ་བཏངམ་ད་ལུ་ཏེ་བུད་མེད་འདི་ནགས་ཚལ་ནང་ལུ་འགྱོ་ཡར་རྩྭ་ཡི་སྤྱིལ་པོ་བཟོ་སྟེ་ཨིན་མས་ལོ། རྩྭ་ཡི་གི་སྦ་གུ་བཟོ་སྟེ་ཏེ་ཨ་ནཱ་ལུ་ཡར་སོ་ཡི་ཟེར་མས། དེ་ནས་རིགས་ངན་མོ་དེས་བུམ་པ་ཞིག་ཁྱེར་ནས་འོངས་ཏེ། ད་ཨ་ནཱ་ལས་ལོག་ཡར་ལས་མར་རིགས་ངན་མ་འདི་མར་ལོག་འོངམ་ག་ལས་ཏེ་ཕྱག་ལུ་བུམ་པ་ཅིག་བསྣམས་སྦེ་སྦེ་འོང་དེས་ཟེར་མས། ཆུ་འདི་གསུམ་གཉིས་ཀྱི་ཁྲུས་ཀྱིས་གསུམ་གཅིག་ཁ་རུ་འཐུང་ཟེར་ནས། ཏེ་བུམ་པ་ནང་ལུ་ཆུ་དེ་སྦེ་ཨིན་མས་ལོ། ད་ཨ་ནི་ཆུ་དེ་འོང་མི་ཤུལ་ལས་དེ་ལས་ད་ཨ་ནི་ཆུ་འདི་གིས་ཏེ་ད་ཅ་གསུམ་འབདཝ་ད་ལུ་ད་གསུམ་གཉིས་ཀྱི་ཁྲུས་ཀྱིས་ཟེར། ཅ་གསུམ་གྱི་ནང་ལས་ཅ་གཉིས་ཀྱིས་དེ་ལས་ཁྱོད་ཀྱི་གཟུགས་ཁ་གི་གཟུགས་འཁྱུ་འཁྱུ། ཅ་གཅིག་འཐུང་ཟེར་སླབ་མས་ལོ། ད་ཨ་ནི་སྦེ་འབདཝ་ད་ལུ་རིགས་ངན་མ་དེ་འོ་དེ་ལ་ཆུ་བཟེད་ཀྱིན་འདུག་པས། ཆུ་བུམ་པའི་ནང་དུ་བླུགས་པ། དེ་ལས་ཨ་ནི་ཆུ་བཟེད་ཆུ་ནང་ཟངས་ནང་མར་སྦེ་ཏེ་ཆུ་བབས་ད་ལུ་ད་ཨ་ནི་ཏེ་ཟངས་གུ་ལས་ཆུ་བཟེད་འབདཝ་ད་ལུ་ཏེ་བུམ་པའི་ནང་དུ་བླུགས་པ་དང་ཟེར། ཆུ་དེ་ཨ་ནི་སྦེ་ཟངས་གུ་པག་སྟེ་གི་བཟེདཔ་ད་ལུ་དེ་ཐམས་ཅད་བྱང་ཆུབ་སེམས་སུ་ཅམ་མེ་གིས་སོང་ཟེར། ཆུ་དེ་ཚུ་བུམ་པ་ནང་འཛུལ་སྒོ་ལས་ཏེ་བྱང་ཆུབ་ཀྱི་སེམས་སྦེ་ཏེ་ང་བཅས་ཨོམ་བཟུམ་སྦེ་སྐྱ་ལྟེམ་ལྟེ་སྦེ་ད་ཨ་ནི་སྦེ་འགྱོཝ་མས་ཟེར་མས། དེ་ནས་བུད་མེད་དེ་རང་བུམ་པའི་སྟེང་དུ་ལུས་ཀྱི་འཁྲུལ་འཁོར་བཅས་ནས་འདུག་པས། དེ་ལས་བུད་མེད་དེ་མོ་ར་ར་ཨ་ནི་བུམ་པ་ཟེར་ད་བུམ་པ་ཟེར་སླབ་སྨོ། ང་བཅས་ཆུ་བཟེད་ས་གི་རྒྱ་རྫི་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ཆུ་བཟེད་ས་གི་རྒྱ་རྫི་འདི་གུ་ཏེ་ལུས་ཀྱི་འཁྲུལ་འཁོར་བཅས་ཏེ་གི་སྦེ་ཏེ་དེ་སྦེ་སྡོད་ནུག་ཟེར་མས། གསང་བའི་གནས་ནས་ད་ཨ་ནི་བུད་མེད་འདི་གིས་མར་མོ་མཚན་ནང་ལས་ལགས། གསང་བའི་གནས་ནང་ལས་རཀྟའི་རྒྱུན་བབས་པས་ཟེར། རཀྟ་ཟེར་བ་ཅིན་ཁྲག། ཏེ་སྤྱིར་བཏང་གི་ང་བཅས་ར་བོད་སྐད་ནང་འབདཝ་ད་རཀྟ་ཟེར་སླབ་སྨོ། ཁོང་གིས་འབདཝ་ད་རཀ་ཟེར་སླབ་སྨོ། ད་ཨ་ནི་ཏེ་རྒྱུན་མར་བབས་ད་ལུ་བྱང་སེམས་དཀར་དམར་དུ་འདྲེས་པའི་དེའི་གསུམ་གཉིས་ཀྱི་ཁྲུས་བྱས། ཨ་ནི་ལས་ཏེ་བུམ་པའི་ནང་གི་ཆུ་འདི་ཆ་མཉམ་ར་བྱང་སེམས་དཀར་པོ་སྦེ་སོང་། ཏེ་བུད་མེད་ཀྱི་གསང་བའི་གནས་ནང་མར་ཏེ་ད་དམར་ཆ་ཁམས་དམར་པོ་འདི་མར་བབས། ད་ཨ་ནི་བྱང་སེམས་དཀར་དམར་འདྲེས་ཏེ་གི་འབདཝ་ད་ལུ་ད་ཨ་ནི་ཆུ་འདི་གིས་ཏེ་ད་གསུམ་ཆ་གི་གཉིས་ཀྱིས་ཏེ་གཟུགས་འཁྱུ་འཁྱུ། དེ་ལས་དེ་ཅ་གཅིག་འཐུང་སྦེ་ད་ཝའི་བུམ་པའི་ནང་ལུ་ལྷག་མ་མེད་ག་མནོ། ཨ་ནི་སྦེ་ལྷག་མ་ཡོད་དམ་སྙམ་ནས་དེ་ལས་བུམ་པའི་གི་ནང་ལུ་ཨ་ནི་སྦེ་རྒྱ་རྫི་ནང་ལུ་ཏེ་ད་མར་པ་གིས་མར་གཟིགསཔ་ད་ལུ་བུམ་ནང་ན་ཨ་ནི་གི་བུམ་པ་འདི་གི་ནང་ཁོག་ནང་ལུ་དཔལ་གསང་བ་འདུས་པའི་དཀྱིལ་འཁོར་རྟེན་བརྟེན་པ་བཅས་པ་ཕྲ་ལ་མི་བཞུགས་ནུག། རྟེན་བརྟེན་པ་ཟེར་བ་ཅིན་ཕྱི་ལས་ཀྱི་དཀྱིལ་འཁོར་ནང་ཁོག་ནང་གི་ལྷ་ཚོགས་ཏེ་ཆ་མཉམ་ཏེ་ཕྲ་ལམ་མེ་སྦེ་ཏེ་ད་ཨ་ནི་བཞུགས་ནུག་ཟེར་མས་ལགས། དེ་མ་ཐག་ཏུ་དཔལ་ཡེ་ཤེས་སྙིང་པོ་ད་ཨ་ནཱ་ལུ་ ཏེ་ཁོ་ཨ་ནི་སྦེ་མཇལཝ་ཅིག་ར་དེ་ལས་ཏེ་དཔལ་ཡེ་ཤེས་སྙིང་པོ་ཡང་མར་བྱོན། ཏེ་དེ་ལས་མར་པ་གིས་ཏེ་དཔལ་ཡེ་ཤེས་སྙིང་པོ་ལུ་ཕྱག་ཕུལཝ་ད་ལུ་ཞལ་ནས་ཟེར། ཏེ་ཡེ་ཤེས་སྙིང་པོ་གིས་གསུངམ་ཨིན་མས་ཟེར་མས། ཁྱོད་ཉོན་མོངས་པའི་གི་འཆིང་བ་ལས་གྲོལ་ཡི་ག་ཟེར། རྒྱུད་ཡོངས་སུ་སྦྱངས་ཡི་ག་ཟེར། དེ་ཁོ་ན་ཉིད་ཀྱི་དོན་ཁོང་དུ་ཆུད་དམ་ཟེར་གསུངས་ནས་ཏེ་ཡེ་ཤེས་སྙིང་པོ་གིས་བྱིན་རླབས་མཛད་པ་ཅིན་ད་ཨ་ནི་གི་ཚེ་ན་ལུ་ཏེ་ས་བརྒྱད་པའི་གི་རྟོགས་པ་བརྙེས་མར་པ་གིས། དེ་ནས་ཟེར་དེ་ལས་ཕར་སོ་ས་གླིང་ལུ་བྱོན་པའི་གི་ལམ་པ་ལི་པི་ཏ་ཟེར་མི་ནང་ལས་ཕར་སྦེ་འགྱོ་འགྱོཝ་མས་ལགས། ཏེ་སོ་ས་གླིང་ལུ་བྱོན་པའི་ལམ་པ་ལི་པི་ཏ་ཟེར་མི་ནང་ལས་ཕར་སྦེ་འགྱོཝ་ད་ཨ་ནཱ་ལུ་བུམོ་ཤིང་ཐོག་དཔལ་འབྲས་སྲུང་གིན་འདུག་ཟེར། བུམོ་ཅིག་ཨ་ནི་ཤིང་ཐོག་གི་ཏེ་རྡོག་མ་འདི་ཚུ་སྲུང་སྟེ་གི་སྦེ་སྡོད་ནུག་ཟེར་མས་པ། ཏེ་ཨ་ནཱ་ལས་ཏེ་མར་པ་གིས་ཏེ་པ་ལི་པི་ཏ་ཟེར་མི་ནང་ལུ་ཏེ་བུམོ་འདི་ཨ་ནི་ཤིང་ཐོག་སྲུང་སྟེ་སྡོདཔ་ད་ལུ་ཏེ་ང་ལུ་ཤིང་ཐོག་ཅིག་གནང་མས་ཟེར་ལྷང་ལྷངམ་ཨིན་པས་ལགས། ཏེ་ལྷངམ་ད་ལུ་ཏེ་བུམོ་འདི་གིས་སླབ་མས་ལོ། དེ་ན་རེ་ངའི་ཨ་མ་ལ་བླང་དགོས་ཟེར་ནས་དེ་མ་ལ་སྤྲད་བྱུང་ཟེར། ཏེ་ཁྱོད་ཤིང་ཐོག་དགོ་པ་ཅིན་ཏེ་ཨ་མ་ལུ་སླབ་ཤིག་ཟེར། ཁྱོད་ར་ནཱ་ཨ་མ་ལས་ཏེ་ཤིང་ཐོག་ཨ་མ་ལས་ལེནམ་སྨ་རེ་ཟེར་ཁོ་གིས་མོ་གི་ཨའི་འདི་ལུ་སྤྲོད་ཡི་ཟེར་མས། དེ་རྣལ་འབྱོར་མའི་ཆས་ཅན་དུ་འདུག་ཟེར། ད་ཨ་ནི་ཨའི་འདི་རྣལ་འབྱོར་མའི་གི་ཆས་སྦེ་འདུག་ཟེར་མས། དེ་གཏུམ་པའི་ལྟ་སྟངས་བྱུང་ཡི་མོད་ལ་ཤིང་ཐོག་རྣམས་ས་ལ་སྦྱར་ཏེ་བྱུང་ཟེར་ཕབ་བྱུང་ཟེར། དེ་ལས་ཤིང་འདི་ཡང་ཤིང་ཐོག་འདི་ཡང་ཤིང་ཡང་རྡོག་མ་གུ་ཡོད་དོ་མས། ག་ཅི་ལོ། ཤིང་གི་རྡོག་མ་ཡང་ཤིང་གུ་བཏགས་ཏེ་ཡོད་ནི་འདི་གིས། དེ་ལས་ཨམ་འདི་གིས་ཨ་ནི་སྦེ་ཏེ་གསང་སྔགས་ནང་ལུ་ང་བཅས་ར་ལྟ་སྟངས་བཞི་ཟེར་འདུག་པ་སྨོ། ད་ཨ་ནི་སྦེ་ལྟ་སྟངས་མཛད་པ་ཅིན་ཤིང་ཐོག་འདི་ཚུ་མར་ལྡིར་ཟེར་ས་ཁ་ལུ་ཕབ་བཏང་ཡི་ཟེར་མས། དེ་ནས་གང་འདོད་ཟོས་ཟེར། དེ་ལས་ཨམ་འདི་གིས་སླབ་མི་ལགས། ཨ་ནཱ་ལས་ཁྱོད་ར་ག་ཟ་ཟ་སྨ་རེ་ཟེར། དེ་ལས་བསྒྲུགས་ཏེ་ཟེར། དེ་ནས་ལས་ཤིང་ཐོག་ཡར་འཐུ་སྦེ་སྦེ་ཅིག་ཟ་བར་བརྩམས་ཏེ་ཟེར། ད་ཨ་ནི་ཤིང་ཐོག་དཔལ་འབྲས་འདི་ཅིག་ཟ་དགོ་པས་མནོ། ད་ཨ་ནི་སྦེ་ཤིང་འབྲས་ཨ་ནི་སྦེ་ཁ་སྤོབ་སྤོབ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཟ་བར་བརྩམས་ཏེ་ཁ་ཕྱེ་ཟེར། ཤིང་འདི་ཨ་ནི་སྦེ་སྤོག་སྟེ་ཟ་དགོ་མི་ཅིག་ཨིན་དོ་མས་ང་བལྟ་བ་ཅིན། ད་ཨ་ནི་ཁ་ཕྱེཝ་ད་ལུ་ཨ་ནི་གི་ཤིང་གི་རྡོག་མ་འདི་གི་ནང་ཁོག་ནང་ལུ་རྡོ་རྗེ་གདན་བཞི་གི་དཀྱིལ་འཁོར་རྟེན་དང་བརྟེན་པར་བཅས་པ་མངོན་སུམ་དུ་ད་ཨ་ནཱ་ལུ་མཇལ་ཡི་ཟེར་མས། བུད་མེད་མ་སྨད་མཁའ་འགྲོ་མར་མཁྱེན། བུད་མེད་དེ་ཏེ་མཁའ་འགྲོ་མ་ཨིན་པས་ཟེར། རྣལ་འབྱོར་མ་མི་རུས་ཀྱི་རྒྱན་ཆ་ཅན་གྱིས་བྱིན་གྱིས་བརླབས་པ་ཡིན་ཟེར། ཧེ་མ་ཏེ་ནཱ་རོ་པའི་ལྕམ་ནི་གུ་མ་ཨིན་མས་སྨོ་ལགས། རྣལ་འབྱོར་མ་མི་རུས་ཀྱི་རྒྱན་ཅན་གྱིས་བྱིན་གྱིས་བརླབས་ཨིན་པས་ཟེར་མས། དེ་ནས་རི་རི་ཀ་པ་དང་སོ་རི་ཀ་པ་དགེ་ཚུལ་ཅན་དུ་ཕྱིན་ཚོགས་ཀྱི་འཁོར། དེ་ལས་ནཱ་རོ་པའི་གི་སློབ་མ་རི་རི་ཀ་པ་ལོ་ཀ་སོ་རི་པ་ཚུ་ནཱ་རོ་པའི་སློབ་མ་མར་པ་ཁོ་རའི་གི་མཆེད་གྲོགས། དེ་ལས་དགེ་ཚུལ་སེང་གེ་བཟང་པོ་འབད་སར་སོང་། དེ་ནང་ལུ་ཚོགས་ཀྱི་འཁོར་ལོ་བསྐོར། དེ་ཐམས་ཅད་དུ་ད་ཨ་ནཱ་ལུ་ག་ཏེ་ར་འགྱོ་རུང་རྟགས་དང་རྟེན་འབྲེལ་འདི་ཚུ་ལེགས་ཤོམ་སྦེ་འགྲིག་སྟེ་གི་སྦེ། ཏེ་ད་དཔལ་ནཱ་རོ་པ་དང་མཇལ་བ་ཙམ་ཅིག་ལུང་བསྟན་ཡི་ཟེར་མས། བླ་མ་དང་མཇལ་མི་ཚུགས་ཟེར་མི་འདི་མ་པ་ལས་ར་མ་ཐོན་ཟེར། དེ་ལས་བི་ཀ་མ་ཤི་ལ་ཡི་ནཱ་རོ་པའི་གཙུག་ལག་ཁང་ཤར་ཁྲི་སྒོ་བརྩེགས་པ་ཞེས་ཡོད་པ་དེར་བཞུགས། ད་བི་ཀ་མ་ཤི་ལ་གི་གཙུག་ལག་ཁང་ནཱ་རོ་པའི་གི་གཙུག་ལག་ཁང་ཡོད་དོ་མས། ཤི་ལ་གི་ནཱ་རོ་པའི་གི་གཙུག་ལག་ཁང་ནང་ལུ་ཏེ་ཤར་གྱི་ཁ་ཐུག་ལུ་ད་ཁྲི་བརྩིགས་ཏེ་གི་སྦེ་ཏེ་དེ་ནང་ལུ་ནཱ་རོ་པ་བཞུགས་ས་ཅིག་ཡོད་ཟེར་མས། ད་ཨ་ནཱ་ལུ་སྡོད་སྦེ་སྦེ་ཏེ་དགྱེས་རྡོར་གྱི་རྒྱུད་འདི་ཚུ་གཟིགས་གཟིགསཔ་མས་མར་པ་ཁོ་ར་གིས། ཏེ་གཟིགསཔ་ད་ལུ་རྒྱུད་ཀྱི་ཕྱིན་ཆད་ལུགས་ཐམས་ཅད་པཎྜི་ཏ་གཞན་ལས་ནཱ་རོ་པ་ལྷག་པར་མཁྱེན་ནས་ཤིན་ཏུ་ངོ་མཚར་ཟེར། ད་ནཱ་དགྱེས་རྡོར་གྱི་རྒྱུད་འདི་ཚུ་གཟིགསཔ་ད་ལུ་རྒྱུད་ཀྱི་ཕྱིན་ཆད་སྟངས་འདི་ཚུ་པཎྜི་ཏ་གཞན་ལས་འདི་ཏེ་བླ་མ་ནཱ་རོ་པ་ལྷག་པར་མཁྱེན་ཏེ་གནམ་མེད་ས་མེད་ཀྱི་ཏེ་ངོ་མཚར་དང་དད་པ་སྐྱེས་ཡི་ཟེར་མས། གང་ན་བཞུགས་ཀྱང་བཙལ་དགོས་སྙམ་པ་ཟེར། དེ་ལས་ད་ཝའི་ད་ག་ཏེ་ར་ཨིན་བླམ་འདི་ག་ཏེ་ར་ཡོད་རུང་ཨིན་ཅི་མིན་ཅི་འཚོལ་ཏེ་གི་སྦེ་ཞལ་མཇལ་དགོ་པས་མནོ་སྟེ་གི་སྦེ་ཀ་ལའི་ཞལ་བལྟ་བ་སྟེ། འབྲས་དཀར་མོ་བྲེ་གསུམ་དང་ཟེར། ད་ཨ་ནཱ་ལུ་ཀ་ལའི་ཞལ་བལྟ་བ་ཟེར་མི་འདི་མ་པ་ཆུམ་དཀརཔོ་བྲེ་གསུམ། དེ་ལས་ཉ་ཤ་གཅིག། དེ་ལས་ཏེ་ཨ་ནི་ཅ་ལ་འབག་སྦེ་སྦེ་འཚོལ་དུ་ཕྱིན་པས། ཏེ་དེ་ལས་བླམ་དང་གཅིག་ཁར་མཇལ་བ་ཅིན་ཚོགས་ཀྱི་འཁོར་ལོ་བསྐོར་ནི་སྦེ་ང་བཅས་ར་ཆུམ་དཀརཔོ་བྲེ་གསུམ་དང་ཉ་ཤ་གཅིག་འབག་སྦེ་དེ་ལས་ཏེ་འཚོལ་དུ་ཕྱིན་པས་ཟེར། དེ་ལས་བླམ་མ་རྙེད་པར་རིགས་ངན་གྱི་གྲོང་དུ་དེ་ལས་ག་ནི་སྦེ་ག་ཏེ་ཀོ་ཏི་ལ་བ་འཚོལ་འགྱོཝ་ད་ལུ་ཏེ་བླམ་དང་མཇལ་མ་ཚུགས། དེ་ལས་རིགས་ངན་ཤན་པའི་གི་གྲོང་འདི་ཚུ་ནང་བ་འཚོལ་ཏེ་གི་སྦེ་དེ་ནང་ལུ་རྒྱལ་པོ་གི་བཙོན་ནང་བཟུང་མར་པ། ཞག་གསུམ་བཞག་ད་ལུ་བཙོན་ཁང་ནང་ཏེ་ཞག་གསུམ་ནས་བཏང་། རྒྱལ་པོ་དེ་འཚོ་བའི་ཡོ་བྱད་ནི་ཏེ་རྒྱལཔོ་འདི་མ་འདྲཝ་ཅིག་འདུག་ཟེར་མས། དེ་ནང་རྒྱལཔོ་འདི། རྒྱལ་པོ་འདི་གི་འཚོ་བའི་ཡོ་བྱད་འདི་ཚུ་སྦྱིན་སྲེག་གི་ཐབ་ཁུང་དུ་རླུང་གཡབ་ཀྱིས་གཡབ་པས་མེ་བྱུང་ཟེར། ད་སྦྱིན་སྲེག་གི་ཐབ་ཁུང་ནང་ལུ་ཨ་ནི་སྦེ་རྒྱལཔོ་གིས་རླུང་གཡབ་གཡབ་ཅིག་དེ་ནང་ལས་རང་བཞིན་གྱིས་མེ་འབར། ཨ་ནི་མེ་གི་གསེབ་ནང་ལས་དེ་ལས་ང་བཅས་ར་ཟས་རྣམ་པ་སྣ་ཚོགས་པ་འདི་ཚུ་གཟར་བུས་བཅུས་ནས་ད་ཨ་ནི་གཟར་གྱིས་དབོག་ཆོག་ཆོག་སྦེ་ཏེ་ཅིག་ཨ་ནི་སྦེ་འབད་མི་ཅིག་འདུག་ཟེར་མས་རྒྱལཔོ་འདི། འོང་ཟེར་ཟེར། ད་བླམ་ལ་ལུ་ཅིག་གིས་འབད་བ་ཅིན་ཨ་ནི་རྒྱལཔོ་འདི་ཡང་དེ་ལས་ཏེ་ནཱ་རོ་པའི་གི་སྤྲུལ་པ་ཨིན་ཟེར་ཏེ་དེ་སྦེ་གསུངམ་ཨིན་པས་ཟེར་མས། དེ་ནས་མ་རྙེད་པར་དཔལ་ལྡན་པ་ཆུང་བ་བྱོན་པ་ཐུག། དེ་ལས་མ་རྙེད་པར་ད་དཔལ་ལྡན་པ་ཆུང་བ་ཟེར་མི་འདི་ནཱ་རོ་པའི་སློབ་མ་ཨིན་མས། ད་ཨ་ནི་ད་ཏེ་ད་གཅིག་ཁར་ཕྱད་དེ་གི་སྦེ་ཏེ་ད་དཔལ་ལྡན་པ་ ཆ་རོགས་སྦེ་འཚོལ། ད་ཁྱོད་ངེའི་ལམ་སྟོན་མི་སྦེ་འགྱོ་ན་ཟེར་ས་མཁན་དུ་བྱས་ནས་བཙལ། ག་དེ་སྦེ་འཚོལ་རུང་མ་རྙེད། དེ་ལས་དཔལ་ལྡན་པ་ཡུདཔ་ཅིག་ལུ་འུ་སྡུག་ཡ་ད་འབདན་ཁྱོད་ར་འཚོལ་འཚོལ་སྨ་རེ། ད་ང་བཅས་འདི་ལམ་འཚོལ་མི་ཚུགས་པས་ཟེར་སླབ་སྦེ་ཏེ་དཔལ་ལྡན་པ་ལོག་ཡར་སོ་ནུག། དཔལ་ལྡན་པ། དེ་ལས་ཏེ་བླ་མ་རང་གི་སྨྱོན་པ་འཁྱམས་པ་ལྟ་བུ་ནགས་གསེབ་དུར་ཁྲོད་མཐའ་ཐམས་ཅད་ཉུལ་ཟེར། དེ་ལས་ཏེ་བླ་མ་མར་པ་ཁོ་ར་གིས་དེ་ལས་ཏེ་ཆོས་ལོག་བཟུམ་སྦེ་ཏེ་ཡར་བཤལ་མར་བཤལ་ནགས་ཚལ་ཡོད་རིགས་ཡོད་ཚད་དུར་ཁྲོད་ཡོད་རིགས་ཡོད་ཚད་ཡར་བས་མཐའ་ཟེར་བ་ཅིན་གནམ་མེད་ས་མེད་ཀྱི་ད་རི་རྒྱ་ཆེ་ས་ལས་ཕར་ཨིན་མས་ལགས། ཏེ་ནགས་ཚལ་དང་བས་མཐའ་ཟེར་སྐབས་སུ་ནགས་ཚལ་ཟེར་མི་འདི་ཏེ་ང་བཅས་ར་ཨ་ནི་སྦེ་ཆུང་སུ་ཅིག་སྦེ་སླབ་ཨིན་སྨོ། བས་མཐའ་ཟེར་བ་ལས་ཏེ་ཕར་མཐའ་མེད་པ་སྦེ་གནམ་མེད་ས་མེད་ཀྱི་ད་ནགས་ཚལ་སྦོམ་འདི་ཚུ་ནང་པ། ད་ཨ་ནི་འདི་ཚུ་ནང་པ་ཏེ་ཉུལ་ཏེ་གི་ཚུར་ད་ལུ་ཉིན་གཅིག་འབདཝ་ད་ལུ་ཙན་དན་གྱི་སྡོང་པོ་ཞིག་གི་སྟེང་ན་དགྱེས་པ་རྡོ་རྗེ་ལྷ་དགུའི་དཀྱིལ་འཁོར་འཇའ་ཚོན་གྱི་གུར་ཕུབ་པ་ལྟ་བུ་སྣང་ལ་རང་བཞིན་མེད་པ། ད་ཉིནམ་གཅིག་ཨ་ནི་སྦེ་ཏེ་ལམ་འཚོལ་ནགས་ཚལ་བས་མཐའ་འདི་ཚུ་ནང་པ་ཏེ་འགྱོཝ་ད་ལུ་ཙན་དན་གྱི་ཤིང་ཅིག་འདུག་ཟེར་མས། ཏེ་ཙན་དན་གྱི་ཤིང་འདི་གི་ད་སྟེང་ན་ལུ་ཏེ་ད་ཁོ་རའི་གི་ཡི་དམ་དཔལ་དགྱེས་པ་རྡོ་རྗེ་ལྷ་དགུ་ཏེ་གཙོ་བོ་དང་དེ་ལས་ལྷ་མོ་བརྒྱད་ཀྱིས་བསྐོར་ཏེ་གི་སྦེ་ལྷ་དགུ་ཡི་དཀྱིལ་འཁོར་འཇའ་ཚོན་གྱི་གུར་ཕུབ་པ་ལྟ་བུ་ཟེར་སྣང་ལ་རང་བཞིན་མེད་པ་སྦེ་ད་ཨ་ནི་སྦེ་འདུག་ཟེར། སྡོང་པོ་ལ་མ་རེག་རེག་ལ་མཁས་པ་ཟེར། ད་ང་བཅས་ར་བྱ་ནི་བྱ་ལ་མ་རེག་པར་བྱ་བ། དཔེར་ན་གཡག་རྔ་དང་ནེའུ་གསུམ་ལྟ་བུ་ཟེར་ཡོདཔ། དཔེར་ན་ནམ་བྱཱར་གཡག་འདི་ཚུ་སྤང་ནང་པ་རྩྭ་ཟ་སྡོདཔ་ད་ལུ་ཏེ་ང་བཅས་ཨ་ནི་སྦེ་ཐག་རིང་ས་ལས་བལྟཝ་ད་ལུ་གཡག་གི་མཇུག་མ་གི་སྤུ་འདི་ཚུ་མར་ཨ་ནི་སྦེ་རྩྭ་གི་གུ་རིལ་དོ་བཟུམ་སྦེ་ཏེ་མཐོང་མི་ཟེར་མས་པ། ཨིན་མས། དེ་ལས་ཏེ་ཨ་ནི་སྦེ་ཐག་རིང་ས་ལས་བལྟ། ད་ཕར་ནང་དེ་སྦེ་ཏེ་སྡོང་གུ་འགྱོ་དོ་བ་ཅིན་ཨ་ནི་གཡག་རྔ་གི་སྤུ་འདི་དང་མར་རྩྭ་མ་རེག་པར་སྡོད་འོང་ཟེར་མས། བར་ན་ས་སྟོང་ཡོད་ཡོད་ཟེར། ད་ཨ་ནི་བཟུམ་སྦེ་མས་ལགས། དེ་ལས་མ་རེག་རེག་ལ་མཁས་པ་ཟེར། རེག་ཚར་ཚར་སྦེ་རེག་ནི་མ་རེག་པས། ད་ཨ་ནི་བཅོམ་ལྡན་འདས་མ་ལྷན་ཅིག་སྐྱེས་མའི་གི་ཐུགས་ཀར་ཟེརཝ་ད་ལུ་ད་ལྷ་མོ་བདག་མེད་མའི་གི་ཐུགས་ཀར་མས་ལགས། དགྱེས་རྡོར་གྱི་གསང་ཡུམ་འདི་ཏེ་ལྷ་མོ་བདག་མེད་མ་ཨིན། ཏེ་ལྷ་མོ་བདག་མེད་མའི་གི་ཐུགས་ཀ་ལུ་ཨ་ཤད་སྔགས་ཀྱི་འཁོར་ལོ་སྤོས་ཤེལ་གྱིས་བྲིས་པ་ལྟ་བུ་ཟེར་གནམ་མེད་ས་མེད་ཕྱ་སི་སི་སྦེ་སྔགས་ཀྱི་འཁོར་ལོ་ཨ་ནི་སྦེ་ང་བཅས་ཨ་ནི་སྤུ་ཉག་མ་གཅིག་གིས་བྲིས་བཞགཔ་བཟུམ་སྦེ་མགོ་རིལ་བ་ཟེར། སྐུས་མ་བྲིས་པ་ཟེར། ད་རུང་ཐུགས་ཀ་ལུ་ཡོད་མི་སྔགས་ཀྱི་འཁོར་ལོ་འདི་ཚུ་ཡང་ཏེ་ཕྱི་ལས་ཀྱི་སྐུ་ཡི་གི་ད་ཡི་གུ་འདི་གི་གཟུགས་འདི་ཚུ་མ་བྲིས་པར་ད་ཨ་ནི་སྦེ་གཟིགས་ཅི་ཟེར་མས། ད་རུང་ཡང་འཚོལ་ཏེ་གི་སྦེ་འབདཝ་ད་ལུ་དེ་ལས་ཏེ་ཤེལ་གྱི་རྡོ་ཕུག་ཅིག་འདུག་ཟེར་མས། ཤེལ་གྱི་ཕ་བོང་ལ་ཟེར་ནཱ་རོ་པའི་ཞབས་རྗེས་རྙེད་ཟེར། ཏེ་ཤེལ་གྱི་རྡོ་ཕུག་ཅིག་གུ་ལུ་དེ་ལས་ཏེ་ནཱ་རོ་པའི་གི་ཞབས་རྗེས་ད་མཇལ་ཡི་ཟེར་མས། ད་ཏེ་མྱུར་བ་མཇལ་འོང་སྙམ་སྤྲོ་བ་སྐྱེས་ཏེ་ད་འབདན་ད་བླམ་གསང་སྔགས་སྟོན་མཇལ་ནི་ཨིན་མས་མནོ། དེ་ལས་ཏེ་སྤྲོ་བ་སྐྱེས་ཏེ་གི་སྦེ་དེ་ཁོ་ན་ཡི་མདུན་དུ་ཟེར་ཨ་ནི་ཞབས་རྗེས་འདི་གི་གདོང་ཁར་དེ་ལས་ཏེ་མཎྜལ་ཕུལ་བཞིན་དུ་གསོལ་བ་བཏབ་ད་ལུ་ཨ་ནི་རྩ་བ་ར་སྡོད་དེ་ཞབས་རྗེས་འདི་གི་རྩ་བ་ར་སྡོད། ཞག་བདུན་ཟེར་མི་འདི་ད་ཨ་ནཱ་ལུ་མཎྜལ་ཕུལ་གསོལ་བ་བཏབ་ད་ལུ་ཞག་བདུན་འགྱོཝ་ད་ལུ་ཏེ་དཔལ་ནཱ་རོ་པ་འདི་དངོས་སུ་སྦེ་བྱོན་ཡི་ཟེར་མས་པ། ཏེ་དངོས་སུ་སྦེ་བྱོནམ་ད་ལུ་དེ་ཡང་ཏེ་ཧེ་མ་བཟུམ་སྦེ་མེན་མས་ཟེར་མས། སྐུ་ལུ་མི་ལྤགས་ཀྱི་གཡང་གཞི་ཟེར་བ་ཅིན་མིའི་པགས་ཀོ་གི་ན་བཟའ་འདི་ཚུ་ཡང་ཨ་ནི་སྦེ་བཞེས། ཐོད་པ་དང་ཁ་ཊྭཱཾ་ག་བསྣམས་ཤིང་ཟེར་ཕྱག་ལུ་ཐོད་པ་དང་ཁ་ཊྭཱཾ་ཟེར་མི་འདི་ཨ་ནི་ཏྲི་ཤཱུལ་ཨ་ནི་ད་རེས་ནངས་པ་ལྷ་ཆེན་དབང་ཕྱུག་དང་གུ་རུ་རིན་པོ་ཆེ་ཨ་ནི་ཚུ་གུ་ཡོདཔ་སྨོ། ཨ་ནི་མས་བསྣམས་ཤིང་། དེ་ལས་སྐུ་གཅེར་བུ་ཟེར་སྐུ་གཟུགས་ཏེ་སྤྱིར་བཏང་གི་གཅེར་བུ་སྦེ། སྟག་ཤམ་རལ་པའི་ཐོར་ཚུགས་ཟེར་མར་འོག་ལས་ཕར་སྟག་ཤམ་ཡར་དབུ་སྐྲ་འདི་ཚུ་ཡང་རལ་པའི་རལ་པའི་ཐོར་ཚུགས། རུས་པའི་རྒྱན་དྲུག་གིས་བརྒྱན་ཏེ་གི་སྦེ་འདུག་ཟེར་མས། ད་ང་བཅས་ནཱ་རོ་རྒྱན་དྲུག་ཟེར་ཡོདཔ་ཏེ་སྨོ་ཤིག། ཨ་ནི་གིས་བརྒྱན་པ་ཟེར། དཔལ་ཧེ་རུ་ཀ་ཡི་ཆས་སུ་ཞུགས་པ་ཟེར། ད་ཧེ་རུ་ཀ་ཡི་གི་ཆས་སྦེ་ཏེ་ད་རེས་ནངས་པ་ང་བཅས་ནཱ་རོ་པའི་གི་སྐུ་འདི་ཚུ་མར་ཆ་མཉམ་ར་ཧེ་རུ་ཀ་ཡི་ཆས་སྦེ་བྲིཝ་མས་ལགས། ད་ཨ་ནི་སྦེ་བྱོན་ཡི་ཟེར་མས། ད་ཨ་ནི་ལས་ནཱ་རོ་པ་དངོས་སུ་ཨ་ནི་སྦེ་བྱོནམ་ད་ལུ་དེ་ལས་རབ་གནམ་མེད་ས་མེད་དགའ་ར་སྟེ་ཡུན་རིང་པོ་སྡུག་བསྔལ་བཞིན་དུ་བརྩེ་བའི་ཡུལ་གྱིས་དངངས་ཏེ། ལུས་སྐུ་ལ་བཙུན་མོ་ལྟ་བུ་འཁྱུད་དེ་ངུས་ནས་རྗེ་བཙུན་ཐུགས་རྗེ་རུ་ཆུང་ཞེས། དེ་ལས་ཏེ་གནམ་མེད་ས་མེད་བླ་མ་དྲན། ཡུན་རིངམོ་འཚོལ། སྡུག་བསྔལ་དཀའཝ་སྤྱད་སྤྱདཔ་སྦེ་ད་ཨ་ཙི་ཙི་བ་ཡི་ད་སོ་སོ་ང་གིས་ཨ་ནེམ་ཅིག་བླམ་འཚོལ་རུང་ཏེ་བླ་མ་གིས་ཏེ་ང་ལུ་ཏེ་ད་རིས་མ་གཏོགས་ཞལ་གཟིགས་མ་བཏུབ་ཟེར་ང་བཅས་ར་ཡུལ་ཅིག་འོང་མས་པ་ཏེ་སྨོ། ད་ཨ་ནི་སྦེ་ཏེ་བླ་མའི་གི་སྐུ་ལུ་ཏེ་བཙུན་མོ་ཁོ་རའི་གི་བཙུན་མོ་བཟུམ་སྦེ་འཁྱུད་དེ་གི་སྦེ་ད་ཨ་ནི་སྦེ་ཏེ་ངུ། དེ་ལས་ཝའི་རྗེ་བཙུན་ཐུགས་རྗེ་རུ་ཆུང་། ང་ད་སོ་སོ་ད་བླམ་འཚོལ་ཏེ་གི་སྦེ་ད་ཨ་ནི་སྦེ་དཀའཝ་སྤྱད་ཅི་ཟེར་ད་ཨ་ནི་སྦེ་ཞུ་ཡི་ཟེར་མས། དེ་ནས་སྲས་ལྷག་མ་ཐམས་ཅད་མཎྜལ་དུ་ཕུལ་བས་མ་བཞེས་ཟེར། དེ་ལས་ཡར་ལས་མར་བོད་ལས་མར་བསྣམས་བྱོན་བྱོན་མི་སྲས་ལྷག་མ་འདི་ཚུ་ཡང་ནཱ་རོ་པའི་སྐུ་མདུན་ལུ་མཎྜལ་སྦེ་ཕུལཝ་ད་ལུ་ནཱ་རོ་པ་གིས་བཞེས་མ་བཏུབ་པས། ནན་གྱིས་ཞུས་པས་བཞེས་ཏེ་ཟེར། ད་ཨིན་ཅི་མིན་ཅི་ནཱ་བཞེས་དགོ་ཟེར། དོན་ཆེ་ར་ནཱ་ཕུལ་ནི་སྦེ་འབག་འོངམ་ཨིན་ཟེརཝ་ད་ལུ་ཏེ་སྤྱན་ཟིམ་མཛད་ཟེར། དེ་ལས་སྲས་འདི་བཞེས་སྦེ་སྦེ་སྤྱན་ཨ་ནི་སྦེ་ཚར་གཅིག་ནམ་མཁའ་ལུ་ཟིམ་ཟིམ་སྦེ་མཛད་པའི་ཤུལ་ལས་བླ་མ་དཀོན་མཆོག་མཆོད་ཅིག་གསུངས། ནམ་མཁའ་ལ་གཏོར་ཟེར། སྲས་ཁོ་གིས་ཕུལ་མི་སྲས་འདི་ཆ་མཉམ་ཡར་ནམ་མཁའ་ལུ་གཏོར་བཏང་ད་ཡི་ཟེར་མས། བླ་མ་དཀོན་མཆོག་མཆོད་ཟེར། དེ་ལས་ཏེ་མར་པ་ཏེ་སྲས་ཟེར་མི་འདི་ཐོབ་པ་ལཱ་ཁག་ཡོདཔ་ཏེ་སྨོ་ཤིག་བོད་ལུ། ཏེ་ཕངས་སྙམ་ཤར་བའི་མོད་ལ་ཟེར་ཝའི་ད་ ད་གསེར་འདི་ཆ་མཉམ་ཨ་ནི་སྦེ་བཙོ་ད་ཡི་སྨ་རེ་ན་ཨ་ཙི་ཙི་སེམས་ཁ་ལས་ཕངས་སེམས་ཅིག་སྐྱེ་སྐྱེཝ་མས་ལགས་བླ་མ་མར་པ་གིས། ད་ཨ་ནི་སྦེ་ཕངས་ཉམས་ཤར་ཡོད་མི་ལུ་དེ་ལས་ནཱ་རོ་པ་གིས་མངོན་ཤེས་མཁྱེན་ཏེ་ཡ་ཁྱོད་གསེར་དགོ་པས་ན། གསེར་དགོ་པ་ཅིན་ཨ་ཡོད་དོ་གསུངས། ད་རུང་གསེར་འདི་ཧེ་མ་ཁོ་ར་གིས་ག་ཕུལ་མི་གསེར་འདི་ཏེ་མ་ཉམས་པར་ད་ལྟོ་འབད་ས་ཚར་ཅིག་བཏོག་ད་སྨོ། ལོ་ད་རུང་བླ་མ་གིས་གསེར་ཁོ་ར་གཙང་ཞིང་གཙང་མ་སྦེ་ཏེ་མར་པ་ལུ་གནང་དེས་ཟེར་མས། འདི་ཐམས་ཅད་གསེར་གླིང་ཡིན་མོད་ཟེར་གསུངས། ཏེ་ཁྱོད་གསེར་དགོ་པ་ཅིན་ཟེར་ཨ་ནི་ཆ་མཉམ་ར་གསེར་གྱི་གླིང་ཨིན་ཟེར་གསུངས་ཅིན་བླ་མ་གིས་ཞབས་ས་ལུ་བརྡབ་ཅིན་ཁོང་དེ་ནང་སྡོད་པའི་གི་ས་གཞི་ཐམས་ཅད་ཆ་མཉམ་ར་གསེར་ལུ་ཡར་སོ་ཡི་ཟེར་མས། དེ་རེ་ཚོགས་འཁོར་ཤོམས་གསུངས་ཟེར། ད་ཨ་ནཱ་ལུ་ཏེ་ཡ་ད་འབདན་ད་ཁྱོད་ཀྱིས་ཚོགས་འཁོར་ཅ་ལ་སྒྲིག་ཟེར་གསུངམ་མས་ཟེར་མས། ཏེ་འདི་ན་ཉ་ཁོ་གཅིག་ལས་མིན་འདུག་ཞུས་པས། ཏེ་ཁོ་གིས་ཉ་གཅིག་གིས་འབག་ནི་མེད་པ་ཏེ་སྨོ། ཏེ་ནཱ་ལུ་ཉ་གཅིག་གིས་མིན་ནུག་ཟེར། ཏེ་འབདཝ་ད་ལུ་དེ་དུམ་བུ་60རུ་གཏུབས་ལ་ལ་ཡི་ཁུད་དུ་ཤིང་ལོས་བཏུམས་ལ་ཅུང་ཟད་ཞུ། ཏེ་ཁྱད་མེད། ཨ་ནི་ཉ་ཤ་འདི་ད་ཨ་ནི་པིསི་ད་དུམ་བུ་ཟེར་བ་ཅིན་ད་ད་རེས་ནངས་པ་དུམ་བུ་ཟེར་བ་ཅིན་མི་གིས་མི་གོ་འོང་ལགས། ད་ཨ་ནི་པིསི་60སྦེ་ཏེ་གཏུབས་ཞིནམ་ལས་ཏེ་དེ་ལས་གོ་ལ་གི་སྦུག་ལུ་བཙུགས། དེ་ལས་ཨ་ནི་དེའི་ཕྱི་ལས་ཏེ་ཤིང་གི་ཤོམ་མདའ་གིས་ཏེ་སྤུངས་ཞིནམ་ལས་ད་སྤུངས་ཞིནམ་ལས་ཨ་ཙི་ཙི་བཞག་ཟེར་གསུངམ་མས་ཟེར་མས། དེ་ལས་ཨ་ནི་སྦེ་བླ་མ་གིས་ཨ་ནི་སྦེ་བཀའ་གནང་དོ་བཟུམ་སྦེ་ར་ཏེ་ཨ་ནི་ཉ་ཤ་འདི་ཏེ་དུམ་བུ་60སྦེ་བཟོ། གོ་ལ་ནང་ལུ་སྤུངས། དེའི་ཕྱི་ལས་ཤོམ་མདའ་གིས་ཏེ་སྤུངས་སྦེ་སྦེ་ཏེ་ཨ་ཙི་ཙི་བཞག་སྦེ་སྦེ་ཏེ་ཁ་ཕྱེ་ལྟ་བ་ལུ་ཨིན་མས་ཟེར་མས། ཏེ་དེ་ནང་ལུ་བཟའ་བ་དང་བཅའ་བ་རིགས་མ་འདྲཝ་ཏེ་ཟས་སྣ་60ཐམ་པ། ཏེ་ད་ཟས་རིགས་མི་འདྲ་བ་60འདུག་ཟེར་མས། ད་ཨ་ནི་ཟས་གོ་ལས་རོ་བརྒྱ་དང་ལྡན་པ་མང་པོ་ཞིག་ཏུ་སོང་འདུག་པས་ཟེར། དེ་ལས་ཏེ་ཚོགས་ཀྱི་འཁོར་ལོ་མཛད་དེ་གི་སྦེ་ད་ཨ་ནཱ་ལས་རང་གྲོལ་ཡེ་ཤེས་ཉི་མ་ཡིས། པུཥྤ་ཧ་རི་དགོན་པ་རུ། བྷུ་ཏི་མ་རིག་མུན་སེལ་ལ། ཡེ་ཤེས་སྣང་བས་ཁྱབ་པར་གྱིས། ཞེས་བླ་མས་ལུང་བསྟན་པ་ཡིན་པས་པུཥྤ་ཧ་རི་འགྲོ་ཟེར། ད་ཨ་ནཱ་ལས་དེ་ལས་ཏེ་ཚོགས་འཁོར་བསྐོར་འབད་ཞིནམ་ལས་ཏེ་བླ་མ་ནཱ་རོ་པ་གིས་གསུངམ་མས་ལོ། རང་གྲོལ་ཡེ་ཤེས་ཉི་མ་ཡིས། པུཥྤ་ཧ་རི་དགོན་པ་རུ་ཟེར། ད་པུཥྤ་ཧ་རི་དགོན་པ་འགྱོ་དགོ་ཟེར། བྷུ་ཏི་མ་རིག་མུན་སེལ་ལ། ཡེ་ཤེས་སྣང་བས་ཁྱབ་པར་གྱིས་ཟེར་གསུངས་ཏེ་ཏེ་བླ་མ་གིས་ལུང་བསྟན་པའི་གནས་ཨིན་ཟེར། པུཥྤ་ཧ་རི་འདི་བླ་མ་ཏི་ལི་པ་གིས། ད་ཨ་ནི་འབདཝ་ད་པུཥྤ་ཧ་རི་ལུ་འགྱོ་དགོ་ཟེར་གསུངས་ཏེ་གི་སྦེ་ཏེ་ཕར་ལུ་བྱོན། དེ་རེ་མཁའ་འགྲོ་སྙན་བརྒྱུད་ད་ཨ་ནཱ་ལུ་ཏེ་ང་བཅས་ར་མཁའ་འགྲོ་སྙན་བརྒྱུད་ཀྱི་ཏེ་ལུས་མེད་མཁའ་འགྲོ་གི་ཆོས་སྐོར་དགུ་ད་ཡོདཔ་ད་ལུ་ཏེ་ལུས་མེད་མཁའ་འགྲོ་གི་ཆོས་སྐོར་བཞི་ནང་ཅིག་ཨ་ནི་བ་གནང་གནངམ་ཨིན་མས་པ་ལགས། དེ་ལས་འཕོ་བ་གྲོང་འཇུག་འདི་ཨ་ནི་བ་གནང་མི་གི་ལོ་རྒྱུས་སྦེ་ད་མི་ལ་རས་པའི་རྣམ་ཐར་ནང་ལུ་ཡོད་ཁ་གསལ་སྦེ། ད་ཨ་ནི་འབདཝ་ད་ལུ་ད་དེ་རེ་མཁའ་འགྲོ་སྙན་བརྒྱུད་རང་ལུགས་བདེ་མཆོག་འཁོར་ལོའི་སློབ་བཤད་ཀྱི་རྩེ་མོར་ཕྱིན་པ་ཟེར། ད་རང་ལུགས་ད་ནཱ་རོ་པ་ཁོ་རའི་ལུགས་ཀྱི་བདེ་མཆོག་འཁོར་ལོ་གི་ཏེ་བླ་མ་སློབ་བཤད་ཟེར་བ་ཅིན་སྤྱིར་བཏང་གི་ཏེ་རྒྱུད་ཀྱི་བཤད་པ། ཏེ་རྩེ་མོར་ཕྱིན་པ་ཏེ་ད་དཔྱིས་ཕྱིན་པ་སྦེ་ལྷག་འཇོག་མེད་པ། གཞན་ཡང་བསྲེ་འཕོ་གི་མན་ངག་ལྷག་མ་མ་ལུས་པ། རོ་སྙོམས་སུ་སྔར་མ་གནང་བ་དང་གནང་བ་རྣམས་སྙིང་པོ་དྲིལ་ཏེ་གི་སྦེ་གནང་ཡི་ཟེར་མས། དེར་ཟླ་བ་གསུམ་བཞུགས་ཟེར། ད་སྤྱིར་བཏང་གི་ལོ་རྒྱུས་ནང་ལུ་འབད་བ་ཅིན་པུཥྤ་ཧ་རི་ལུ་ཏེ་ནཱ་རོ་པ་བྱོན་ཏེ་ཟླཝ་གསུམ་ཏེ་ཕར་བཞུགས་པའི་ལོ་རྒྱུས་ཨིན་པས་གསུངས་མས། དེ་དུས་བླ་མ་འདི་མ་མཉེས་པས་ཀྱང་། ད་ཨ་ནི་སྐབས་ལུ་མར་པ་གིས་ཝའི་ད་ང་བླམ་འདི་མཇལ་མ་ཚུགས་པར་ལཱ་ཁག་ར་རྐྱབ་ཅི་སྨ་རེ། ད་ང་བོད་དུ་ལོག་མི་འགྲོ་ཟེར། ད་ང་བོད་དུ་ལོག་མི་འགྱོ། བླམ་འདི་གི་རྩ་བ་ར་སྡོད་ནི་ཨིན་ཟེར། འདི་རང་གི་དྲུང་དུ་སྡོད་སྙམ་ཁོ་རའི་གི་ཐུགས་ལུ་ཨ་ནི་སྦེ་ཤར་ཤརཝ་ཨིན་མས། ཨ་ནི་སྦེ་ཤརཝ་ད་ལུ་དེ་ལས་ནཱ་རོ་པ་གིས་ཏེ་མངོན་ཤེས་མཁྱེན་ཏེ་གི་སྦེ་ད་དེ་སྦེ་མེན་ཟེར། སློབ་དཔོན་སྤྱོད་པ་བ་གིས་ཤར་ཕྱོགས་ཀྱི་རྒྱུད་བྱིན་གྱིས་བརླབས་པ་ཨིན་ཟེར། སློབ་དཔོན་འཕགས་པ་ཀླུ་སྒྲུབ་ཀྱིས་ལྷོ་ཕྱོགས་ཀྱི་རྒྱུད་བྱིན་གྱིས་བརླབས་པ་ཨིན་ཟེར། རྒྱལ་པོ་ཨིནྡྲ་བོ་དྷི་གིས་ཕར་ནུབ་ཕྱོགས་ཀྱི་རྒྱུད་བྱིན་གྱིས་བརླབས་པ་ཨིན་ཟེར། ཤར་ལྷོ་ནུབ་བྱང་པོ། ད་ནཱ་རོ་པ་ང་གིས་བྱང་ཕྱོགས་དེ་ལས་པར་པ་ཏ་ཡི་རྒྱུད་ཟེར་མི་འདི་ཏེ་བྱིན་གྱིས་བརླབས་པ་ཨིན། དེ་འབདཝ་ད་ལུ་ཏེ་ཁྱོད་འདི་རུ་མ་སྡོད་ཟེར། ད་ཁྱོད་ནཱ་མ་སྡོད། ཏེ་ད་ངེ་གི་ཚབ་སྦེ་ཏེ་ད་བོད་ལུ་འགྱོ་དགོ་སོང་ཤིག་ཟེར། བྱང་ཕྱོགས་ཁ་བ་ཅན་ནང་ལུ་གདུལ་བྱ་སྣོད་ལྡན་ཡོད་ཟེར། ད་མི་ལ་རས་པ་ལ་སོགས་པ་ཨིན་མས་པ། ཡོད་དོ་གསུངས་ཏེ་བླ་མ་རང་ཕྱོགས་ལས་རྣམ་རྒྱལ་གྱི་སྤྱོད་པ་ལ་ཞུགས་ཏེ་ཟེར། ཨ་ནཱ་ལས་ཏེ་ད་ཕྱོགས་ལས་རྣམ་རྒྱལ་གྱི་སྤྱོད་པ་ལུ་ཏེ་ཞུགས་སྦེ་སྦེ་ཏེ་ད་ཀུན་གྱིས་མཇལ་ནི་མེད་པར་ཡར་སོང་པས་ཟེར་མས། དེ་ནས་སྲས་ལྷག་མ་རྣམས་ཀྱིས་བསྟེན། ད་ཨ་ནཱ་ལས་ཏེ་ད་ནཱ་རོ་པ་གིས་ཨ་ནི་སྦེ་བཀའ་གནང་ཞིནམ་ལས་ཏེ་བོད་ལུ་ལོག་བྱོན་ནི་སྦེ། དེ་ལས་ཏེ་སྲས་ལྷག་མ་འདི་ཚུ་གིས་དེ་ལས་མར་རྒྱ་གར་གྱི་རྟེན་མ་ཧཱ་བོ་དྷི་ཟེར་རྡོ་རྗེ་གདན་གྱི་མཆོད་རྟེན་ལ་སོགས་པ་ལུ་མཆོད་པ་ཕུལ་དགོ་པས་མནོ་སྟེ་གི་སྦེ་ཏེ་དེའི་དུས་སུ་རྡོ་རྗེ་གདན་གྱི་དུས་ཆེན་དང་འཛོམས་ཟེར། ད་ཁོ་རྡོ་རྗེ་གདན་ལུ་ཏེ་ད་ཨ་ནི་སྦེ་གནས་སྐོར་སྦེ་ཏེ་ཕར་མཆོད་པ་ཕུལ་སྦེ་བྱོནམ་ད་ལུ་ཏེ་རྡོ་རྗེ་གདན་གྱི་དུས་ཆེན་ཅིག་ཡོད་དོ་མས། ད་ཨ་ནི་དང་གཅིག་ཁར་ཁ་ཐུག་རྐྱབ་སྟེ་གི་སྦེ། དེར་ཉིན་མོ་མི་ཡི་མཆོད་པ་འབུལ། ནུབ་མོ་མི་མ་ཡིན་གྱི་མཆོད་པ་འབུལ་བ་ཡིན། ད་ཨ་ནི་གི་སྐབས་ལུ་དུས་ཆེན་གྱི་སྐབས་ལུ་ང་བཅས་ར་ཏེ་རྡོ་རྗེ་གདན་གྱི་མཆོད་རྟེན་འདི་ཏེ་ཉིན་མ་མི་གི་མཆོད་པ་ཕུལ་སྐོར་ར་རྐྱབ། ཕྱི་རུ་མི་མ་ཡིན་འདི་ཚུ་གི་མཆོད་པ་ཕུལ་སྐོར་ར་རྐྱབ་ཨིན་ཟེར་མས། ཏེ་ཚར་གཅིག་འབདཝ་ད་དེའི་དུས་སུ་ནུབ་མོ་ཀུ་ཅོ་ཆེན་པོ་ཅིག་བྱུང་ཟེར། ཚར་གཅིག་འབདཝ་ད་ཕྱི་རུ་ཅིག་གནམ་མེད་ས་མེད་ཀྱི་སྐད་ཅིག་ཐོན་ཡི་ཟེར་མས། ཝའི་ག་དེ་སྦེ་ཨིན་ན་མནོ། ཏེ་དེའི་ནངས་པ་བལྟས་པས་ཟེར། དེའི་ནངས་པ་ཏེ་མཆོད་རྟེན་སྐོར་ར་རྐྱབ། ཏེ་ལྟ་བ་གསུམ་པའི་སྒོ་ལས་སྲིན་པོ་ཤིན་ཏུ་ཆེ་བ་ཟེར། སྲིན་པོ་ཅིག་གནམ་མེད་ས་མེད་གཟུགས་སྦོམ་ཅིག། ད་གཟུགས་ཀྱི་ལོ་རྒྱུས་སླབ་མི་དགོ་པས། སྲིནམོ་འདི་གི་གདོང་ལུ་ར་ ང་བཅས་ཀྱི་མི་གི་མཐོ་16་འདུག་ཟེར་མས། གདོང་གི་སྦོམ་ཆུང་ར། ཏེ་གདོང་ར་མཐོ་16་ཡོད་པ་ཅིན་ཏེ་གདོང་ཟེར་མི་འདི་ཏེ་ལུས་ཀྱི་ཆ་ཤས་ཆུང་ཀུ་ཅིག་མེན་སྨོ། ཏེ་གཟུགས་འདི་ག་དེམ་ཅིག་འོང་ནི་སྨོ་ཨིན་མས། ད་ཨ་ནེམ་ཅིག་འདུག་ཟེར། དེ་ལས་ཏེ་ཐམས་ཅད་ལངས་ཏོ་སྐྲག་ནས་དེ་ལས་ག་ར་འདྲོག་སེམས་ཤི་ཤུགས་སྦེ་ཐུགས་བཀོ་གེ་ཟེར་བ་བཀོ་མ་ཚུགས། ད་ལྟོ་ར་མར་ལས་ཡར་ལོང་མི་དགོ་མནོ་འདྲོག་སྟེ་གི་སྦེ། དེ་ལས་ཏེ་མར་པ་གིས་ཏེ་སེམས་ཅན་ཐམས་ཅད་ཀྱི་དོན་དག་དེ་ནང་ལུ་ཡོད་མི་གནས་སྐོར་རྐྱབ་མི་ཚུ་ལུ་ཏེ་ཐུགས་བརྩེ་བའི་སྒོ་ལས་སྦེ་ཏེ་མར་པ་ལོ་ཙཱ་གིས་གསུངས་གསུངསམ་མས། ཁོ་རའི་གི་ཆ་རོགས་དཔལ་ལྡན་པ་ལུ། ང་གིས་སྒོམ་པའི་ནུས་པ་ཅིག་བསྟན་ག་ཟེར་ད་རེས། དེ་ལས་ཏེ་དཔལ་ལྡན་པ་གིས་སླབ་མས། ཡ་སྟོན་ས་ཏེ་གདམས་ངག་གི་རྩལ་ག་དེམ་ཅིག་འདུག་ག་བལྟ་གེ་ཟེར། ཏེ་ཨ་ནི་སྦེ་ཏེ་དཔལ་ལྡན་པ་གིས་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་བཏུབ་ཟེར། དེ་འབད་བ་ཅིན་ཁྱོད་ར་ངེ་གི་ལུས་འདི་བདག་འཛིན་འབད་སྨ་རེ་ཟེར། དེ་ལས་ཏེ་མར་པ་གིས་ཏེ་འཕོ་བ་གྲོང་འཇུག་བཏང་བཏངམ་མས་ཏེ། ད་ཨ་ནི་སྦེ་དེ་ལས་ཏེ་མར་པ་ཁོ་རའི་གི་སྐུ་ལུས་འདི་ཏེ་དཔལ་ལྡན་པ་ལུ་བཅོལ། ཏེ་གཏམས་བཞག། དེ་ལས་ཏེ་ནཱ་ལས་རིག་པ་རྣམ་པར་ཤེས་པ་འདི་མར་པ་ཁོ་རའི་གི་སྐུ་གཟུགས་ནང་ལས་ཐོན། ཕར་སྲིན་པོ་གི་རོ་ནང་འཛུལ། ཏེ་སྲིན་པོ་གི་རོ་ལུ་གྲོང་འཇུག་མཛད་དེ་གི་སྦེ་ཏེ་གནམ་མེད་ས་མེད་ཀྱི་ཐག་རིང་ས་ཕར་ཡར་ཐག་ཟེར་བ་ཅིན་གནམ་མེད་ས་མེད་མི་མེད་ས་ལས་ཕར་ད་ཨ་ནཱ་ལུ་བཀོ་ཡི་ཟེར་མས། ད་ཨ་ནཱ་ལས་ཏེ་དེ་རིང་ཐམས་ཅད་ཀྱིས་ཟེར་དེ་ལས་ཆ་མཉམ་གྱི་ལོ་ཙཱ་བ་ཏེ་བོད་ཀྱི་ལོ་ཙཱ་བ་འདི་གྲུབ་ཐོབ་ཨིན་མས་ཟེར་ཏེ་ཧ་གོ་སྟེ་གི་སྦེ་དེ་ལས་ཏེ་གནམ་མེད་ས་མེད་ཀྱི་བཀུར་སྟི་དང་ཞབས་ཏོག་འདི་ཚུ་ད་ཨ་ནི་སྦེ་ཕུལ་ལོ་རྒྱུས་མས། བཀུར་སྟི་གིས་སོ། དེ་ནས་བལ་པོ་སླེབས་ཏེ་ཡོད་ཟེར། དེ་ལས་ཏེ་རྒྱ་གར་ནང་ལས་ལོག་ཡར་བལ་པོ་ལུ་བྱོན། དུར་ཁྲོད་དྷརྨ་དོ་ལི་ཟེར་ཡོད་ལགས། ད་ལྟོ་ཕར་བལ་པོ་ལུ། ད་ཨ་ནི་དུར་ཁྲོད་དྷརྨ་དོ་ལི་ནང་ལུ་བླ་མ་མི་མཉམ་རྡོ་རྗེ་ཚོགས་འཁོར་མཛད་དེ་བཞུགས་ནུག་ཟེར་མས། ཏེ་བཞུགསཔ་ད་ལུ་དེ་རིང་སྐྱེ་ཡང་ཞུས་པའི་བླ་མ་ཡིན་པས་དེ་དེ་བོས་ཅིང་། ད་ཨ་ནི་ཁོ་ཕར་ལྷོདཔ་ད་ལུ་ད་ཨ་ནི་བླ་མ་མི་མཉམ་རྡོ་རྗེ་ཟེར་མི་འདི་ཧེ་མ་ཏེ་ད་ཀྲི་ཡ་ཨུ་པ་ཡོ་ག་ཟེར་བ་ཅིན་ང་བཅས་ར་བྱ་རྒྱུད། ཏེ་བྱ་རྒྱུད་འདི་ཚུ་ཁོ་ལས་ཞུ་ཞུཝ་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་བྱ་རྒྱུད་ཞུ་ཞུ་གི་བླ་མ་ཨིན་ཟེར། ཏེ་ཁོ་གིས་ཏེ་ད་མར་པ་ལོ་ཙཱ་འབོ་བར་བཏང་ནུག་ཟེར་མས། ཏེ་ཕར་འགྱོཝ་ད་ལུ་རྣལ་འབྱོར་པ་དེ་རྣམས་ཚོགས་མགྱོགས་པར་གྱིས་ཟེར། དེ་ལས་བླ་མ་གིས་གསུངམ་མས་ཟེར་མས། ཡ་ད་འབདན་ཁྱེད་ཆ་ཁྱབ་ཚོགས་ཚང་སྟེ་ཐོན་པས་སྨ་རེ། ཕྱི་ན་མཁའ་འགྲོའི་བར་ཆད་འོང་ཟེར། ད་ཕྱི་པ་ཅིན་ད་ལྟོ་ར་མཁའ་འགྲོ་གི་བར་ཆད་འོང་ཟེར་ཨ་ནི་སྦེ་སླབ་དེས་ཟེར་མས་པ། ད་ཕར་ལུ། ད་ཨ་ནི་འབདཝ་ད་ལུ་ང་རྣམས་ལ་འདི་འདྲ་ཡི་རྣལ་འབྱོར་པ་འོང་ཟེར། ཝ་ཁོ་རེ་ད་དེ་བཟུམ་མའི་རྣལ་འབྱོར་པ་ཏེ་ད་ག་དེ་སྦེ་འོང་མི་ན་ཟེར། མཁའ་འགྲོ་མ་ལ་འཛེམ་པ་ཟེར། མཁའ་འགྲོ་མ་ལུ་འདྲོག་སྟེ་སྡོད་མི་མས་ཟེར་དེ་ཚུ། མཁའ་འགྲོ་མའི་བྱིན་རླབས་དང་དངོས་གྲུབ་སྟེར་བ་མ་གཏོགས། དེ་ལས་ཏེ་བར་ཆད་ག་དེ་སྦེ་བརྩམ་ནི་སྨོ་ཟེར། མར་པ་ཁོ་ར་གིས་ཐུགས་རྗེ་གནང་ཡི་ཟེར་མས་པ་ཏེ། ངའི་བླ་མ་རྣམས་ཟེར། ད་ཧེ་མ་ཨིན་རྒྱ་གར་ནང་ཨིན་བླ་མ་འདི་ཚུ་ཞིང་སྐྱོང་གི་མཁའ་འགྲོ་མ་དངོས་སུ་གྲལ་ལ་བསྒྲིགས་པ་ཡིན་ཟེར། ཞིང་སྐྱོང་གི་མཁའ་འགྲོ་མ་འདི་ཚུ་ཏེ་མར་འོག་ལས་མར་གྱི་གཡོག་རྐྱབ་མི་བཟུམ་སྦེ་ཨ་ནི་སྦེ་གྲལ་བསྒྲིགས་ཏེ་ཨ་ནི་སྦེ་བཞག་པ་ཨིན་སྙམ། ད་རུང་ནཱ་རོ་དང་མཻ་ཏྲི་པ་དྲན་ཏེ་ལོག་སྟེ་རྒྱ་གར་ནང་ཏེ་ལོག་ཡར་འགྱོ་ནི་མནོ་སྟེ་ཐག་བཅད་དེ་ད་ཨའོ་ད་བླ་མ་དེ་ཚུ་ད་ཨ་ནི་བཟུམ་འདི་ག་ཏེ་མཇལ་མི་ཚུགས་པས་མནོ། དེ་ལས་ཏེ་ལོག་སྟེ་ར་ད་ང་རྒྱ་གར་ནང་འགྱོ་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ཕྱི་རུ་མནལ་ལམ་ནང་ལུ་ཤིང་ལོ་གྱོན་པའི་བུད་མེད་ཅིག་དངོས་སུ་འོངས་ནས་ཟེར། ཕྱག་སྤྱི་བོར་ད་ཨ་ནི་གཟུགས་ཁ་ལུ་ཤིང་གི་འདབ་མ་གི་ཏེ་གོ་ལ་གྱོན་གྱོན་མི་གི་ཨམ་སྲུ་ཅིག་ཏེ་མར་པ་ལོ་ཙཱ་གི་ཧང་གི་རྩ་བ་ལུ་ཅིག་ཧང་གུ་ལུ་འོང་སྟེ་གི་སྦེ་ཏེ་ཕྱག་འདི་མར་པའི་གི་སྤྱི་བོ་ལུ་བཞག་སྦེ་ད་རྒྱ་གར་དུ་མ་འདུག་བོད་ན་གདུལ་བྱ་ཡོད་ཟེར། ད་རྒྱ་གར་ནང་ལུ་མ་ལོག་ཟེར། བོད་ལུ་གདུལ་བྱ་ཡོད་ཟེར་གསུངས་གསུངསམ་ཨིན་ཟེར་མས། དེའི་བར་དུ་བར་ཆད་མི་འབྱུང་ཟེར་བ་དང་། ད་ཨ་ནི་གི་ཚུན་ཚོད་ནང་འཁོད་ལུ་བར་ཆད་མི་འབྱུང་ཟེར། ང་བཅས་ཀྱི་བར་ཆད་ང་བཅས་ཀྱིས་སེལ་འོང་ཟེར། དེ་ལས་བོད་རིན་ཆེན་ཚུལ་གྱི་གཙུག་ལག་ཁང་ན་བཞུགས་པའི་ཚེ་ཟེར། དེ་ལས་ཕར་བོད་རིན་ཆེན་ཚུལ་གྱི་གཙུག་ལག་ཁང་ཟེར་མི་ནང་ལུ་བཞུགས་པའི་སྐབས་ལུ་ཐོ་རངས་ནམ་མཁའ་ལ་ཇོ་བོ་མཻ་ཏྲི་པ་སེང་གེ་ལ་ཆིབས་ནས་བྱོན་ཟེར། ད་ཐོ་རངས་ཅིག་ཁར་ད་ཡར་ནམ་མཁའ་ལུ་ཏེ་ད་ཇོ་བོ་མངའ་བདག་མཻ་ཏྲི་པ་འདི་ཏེ་སེང་གེ་ཅིག་གུ་ཆིབས་སྦེ་བྱོན་ཏེ་ད་ཨ་ནཱ་ལུ་ཏེ་མར་པ་ལུ་སྐྱེ་མེད་མཚོན་པའི་གི་བརྡ་སྟོན། ཡི་གེ་མེད་པའི་གི་ཆོས་གསུངས། བརྗོད་དུ་མེད་པའི་གི་དོན་རྟོགས། སྔར་མ་ཤར་གྱི་ཉམས་ཤར་བ་རྨིས་ཅི་ཟེར་མས། གནས་སད་པ་དང་ཟེར། དེ་ལས་ཨ་ནི་གནས་འདི་སད་པའི་སྒང་ལས་ཏེ་རྗེ་བཙུན་མཻ་ཏྲི་པ་གནམ་མེད་ས་མེད་ཀྱི་དྲན་ཏེ་གི་སྦེ་ད་ཨ་ནི་སྦེ་འགྱོ་ཡི་ཟེར་མས། དེ་ནས་རིམ་པས་ཟེར། དེ་ལས་རིམ་པ་བཞིན་དུ་ཏེ་ཡར་བོད་ལུ་བྱོན། དེ་ལས་བུ་སློབ་རྣམས་ཀྱིས་གཞིས་ལེན་ཕུན་སུམ་ཚོགས་པ་གིས་ཟེར། ཏེ་ད་བུ་སློབ་འདི་ཚུ་གིས་ཏེ་མ་བཏུབ་བཏུབ་སྦེ་བླམ་ཡར་བྱོན་མི་སྒང་ལས་ཏེ་བསུ་བ་སེར་སྦྲེང་གཞིས་ལེན་འདི་ཚུ་མ་བཏུབ་བཏུབ་སྦེ་འབད། དེ་ཡང་རྒྱ་གར་དུ་ད་ཨ་ནི་ང་ནཱ་ལས་མར་ད་ལོ་འདི་ཚུ་ཨ་ཙི་ཙི་མ་འགྲིགཔ་ལེ་ཤ་འདུག། ཏེ་ང་བཅས་ར་རྒྱ་གར་ནང་བཞུགས་པའི་གི་ད་ནཱ་ཀུན་མཁྱེན་གྱི་ལུགས་ལྟར་དུ་འབད་བ་ཅིན་དེ་ཡང་རྒྱ་གར་དུ་བྱོན་ཐེངས་དང་པོ་ལུ་ལོ་19་བཞུགས་ཅི་ཟེར་མས་པ། བར་པ་ལུ་ལོ་དྲུག། ད་ད་རེས་རྒྱ་གར་ཁོ་ར་ནང་ལུ་ཡར་དང་མར་གྱི་ལམ་བདའ་འགྱོ་འགྱོཝ་མ་བརྩི་བར་རྒྱ་གར་ཁོ་ར་ནང་ལུ་ལོ་གཅིག། ད་ཨ་ནི་སྦེ་འབདཝ་ད་ལུ་བསྡོམས་ཀྱིས་ཏེ་ད་ག་ཅི་ལོ་ཏེ་19་སྨོ་ཤིག། ཏེ་19་གུ་ལུ་དྲུག་བཀལཝ་ད་ལུ་ཏེ་21། 24 25། ད་ཏེ་27། ད་རེས་ལོ་གཅིག་བཀལཝ་ད་ལུ་རྒྱ་གར་ནང་ལུ་27་མས། ཏེ་ལ་ལུ་ཅིག་ནང་འབད་བ་ཅིན་དང་པ་ལུ་ལོ་དགུ་ཨིན་ལོ། ལོ་བརྒྱད་ཨིན་ལོ་དགུ་ཨིན་ལོ། དེ་ལས་གཉིས་པ་ལུ་ལོ་གཅིག་ཨིན་ལོ་ཟེར་ནི་ལེ་ཤ་འདུག་ལགས། ཏེ་ཨིན་རུང་ང་བཅས་ར་གི་འདི་ཏེ་ནཱ་ཀུན་མཁྱེན་རིན་པོ་ཆེ་གི་འདི་གུ་ ཏེ་གཞི་བཞག་དགོ་ཟེར་ཞུ་ནི། ཏེ་གང་ལྟར་ཡང་ཏེ་ད་དགུང་ལོ་12་ནས་52་ཀྱི་བར་ལ་སྦྱངས་པ་མཛད་པའི་ལོ་40་ཟེར་མི་འདི་ཐོས་བསམ་གནང་ཡི་ཟེར་མས་པ་ཏེ་ཨིན་མས། དགུང་ལོ་12་ལས་ཏེ་དཔལ་མྱུ་གུ་ལུང་གི་དགོན་པ་བླམ་འབྲུག་མི་ལོ་ཙཱ་བ་གི་ཞབས་ས་ལས་ཏེ་ལོ་ཙཱ་བ་ལྷབ་ནི་འགོ་བཙུགས་པ་ལས་འགོ་བཙུགས་ཏེ་དགུང་ལོ་52་ཀྱི་བར་དུ་ལུ་ཏེ་སྦྱངས་པས་ལོ་40། དེ་ལས་དཔལ་ནཱ་རོ་པ་བསྟེན་པ་ལ་སྔ་ཕྱི་བསྡོམས་པས་ལོ་16། ད་ནི་དཔལ་ནཱ་རོ་པ་རྐྱངམ་ཅིག་ར་ཏེ་སྔ་ཕྱི་བསྡོམས་ཏེ་གི་སྦེ་ཧེ་མ་བར་ན་ཀོ་ལས་ཤུལ་མ་འབདཝ་ད་ལུ་ལོ་16། ཏེ་ལ་ལུ་ཅིག་གིས་རྒྱ་གར་ནང་ལོ་16་ཨིན་ཟེར་མི་འདི་ད་ཨ་ནི་ལས་འཁྲུལ་ཏེ་གི་འོང་དོ་ཨིན་འོང་ནི་མས་ལགས། ད་ཨ་ནི་འབདཝ་ད་ལུ་དཔལ་ནཱ་རོ་པ་བསྟེན་པ་ལུ་ཡང་ཏེ་ལོ་སྔ་ཕྱི་ཆ་མཉམ་བསྡོམས་ད་ལུ་དེ་ལས་ལོ་16་དང་ཟླ་བ་བདུན་བསྟེན་ནུག་ཟེར་མས། དུས་སྐད་ཅིག་མི་འབྲལ་འགྲོགས་པའི་ཕྱིར་དང་། ང་མང་ཐོས་ཆོས་ཀྱི་བློ་གྲོས་འདི། ཚེ་གསུམ་གཉིས་རྒྱ་གར་ཡུལ་དུ་སྐྱེས་ཟེར། ད་ཚེ་23་ནང་ལས་22་འདི་རྒྱ་གར་ནང་ལུ་རྫོགས་རྫོགསཔ་ཨིན་ཟེར་ཨ་ནི་གསུངས་ནུག་པ་ཏེ་སྨོ། ཚེ་གསུམ་གཉིས་རྒྱ་གར་ཡུལ་དུ་སྐྱེས། ལོ་40འི་བར་དུ་ཐོས་བསམ་བྱས། དུས་ན་ནིང་གདུག་པ་སྦྲུལ་གྱི་ལོ། ཆོ་འཕྲུལ་རྟ་ཡི་ཟླ་བ་ལ། མི་ཁོ་བོ་ལམ་དུ་ཞུགས་ནས་འཆི་ཟེར་ཁོ་རའི་གི་ད་མགུར་འབུམ་ནང་ལས་དང་། དུས་གཞེས་ནིང་རྒྱ་གར་འགྲོ་ཡི་ཚེ། ལོངས་སྤྱོད་འབྱོར་པས་ཕོངས་དུས་སུ། རིན་ཆེན་གསེར་གྱི་ཡོལ་མོ་བཀང་དང་། རྒྱ་གར་ཡུལ་དུ་ལན་གསུམ་ཕྱིན། ལུས་སྲོག་ལ་མ་ལྟོས་དམ་ཆོས་བཙལ་ཟེར། ད་ཁོ་རའི་གི་མགུར་མ་འདི་ཚུ་ལུ་གཞི་བཞག་ད་འབདཝ་ད་ཨ་ནི་སྦེ་གསུངས་ནུག་ཟེར་མས། ཞེས་གསུངས་སོ། ད་བྱོན་ཐོན་བར་པ་ལུ་ད་བྱོན་ཐོན་བར་པ་གི་སྐབས་དེ་ལུ་རྔོག་སྟོན་མགོ་ཡ་ལ་སོགས་པ་ཏེ་ད་སློབ་མ་འདི་ཚུ་རྗེས་སུ་བཟུང་བཟུངམ་ཨིན་ཟེར། ད་ཕྱི་མ་བྱོན་དུས་ཟེར། ད་དེ་ལས་ལོག་ཤུལ་ཤུལ་ཏེ་མར་རྒྱ་གར་ནང་བྱོན་དགོ་མི་འདི་ཏེ་ལ་ལུ་ཅིག་འབད་བ་ཅིན་ཏེ་རྗེ་བཙུན་མི་ལ་གིས་བསྐུལ། ཏེ་འཕོ་བ་གྲོང་འཇུག་གི་གདམས་ངག་ད་ཨ་ནི་འདི་ཚུ་ཞུ་དགོ་པས། མཁའ་འགྲོ་གིས་རྗེ་བཙུན་མི་ལ་ལུ་ལུང་བསྟན། རྗེ་བཙུན་གྱིས་བླ་མ་ལུ་ཞུ། བླ་མ་གིས་སྦེ་དེ་ལས་མར་དེ་སྦེ་བྱོན་མི་ལོ་རྒྱུས་ཡོད་པ་ལགས། མི་ལ་གི་རྣམ་ཐར་ནང་ལུ། ད་ཨ་ནི་འབདཝ་ད་ལུ་ད་ཕྱི་མ་བྱོན་དུས་རྗེ་བཙུན་མི་ལ་ཞབས་ཕྱིར་བྱོན། ལ་ལུ་ཅིག་གིས་ཨ་ནི་སྦེ་ཞབས་ཕྱིར་བྱོན་པ་སྐད་བཏང་ཟེར། ལ་ལུ་ཅིག་གིས་ཏེ་མར་པ་ཏེ་མར་ཕྱི་མ་ཤུལ་མ་ཚར་གསུམ་ཟེར་ཤུལ་མ་རྒྱ་གར་ནང་བྱོན་མི་འོང་ལས་ཏེ་མི་ལ་ཡང་ཕྱག་ཞུ་སྟེ་ཡོད་པའི་གི་ལོ་རྒྱུས་སྦེ་དེ་སྦེ་འདུག་ཟེར་མས། དེ་ལས་མར་པའི་29་པ་ལ་སྤྱིར་བཏང་གི་ང་བཅས་ར་ལོ་ཚད་འབད་བ་ཅིན་མར་པ་དགུང་ལོ་29 29་ལུ་མི་ལ་རས་པ་འཁྲུངས་འཁྲུངསམ་ཨིན་ཟེར་མས། ཕྱི་མ་བྱོན་པ་42་པ་ལ་བྱས་པ་མར་པའི་དགུང་ལོ་31་པ་ལ་ཇོ་བོ་བོད་དུ་བྱོན་པ་རྣམས། ད་ནི་དུས་ཚོད་འདི་མི་འགྲིག་པས་ཟེར་མས་པ། ད་ནི་འབད་བ་ཅིན་ད་ནི་འབདཝ་ད་ལུ་ཏེ་ད་མར་པའི་དགུང་ལོ་29་པ་ལུ་མི་ལ་རས་པ་འཁྲུངས། དེ་ལས་ཕྱི་མ་བྱོན་པ་42་པ་ལ་བྱས་པ་ཟེར། མར་པ་མར་ལོག་ཤུལ་ཤུལ་ཤུལ་ཏེ་ད་རྒྱ་གར་ནང་བྱོན་དགོ་ལོ་42་ཨིན་ཟེར། ཏེ་འབདཝ་ད་ལུ་མར་པའི་དགུང་ལོ་31་ལུ་ད་རུང་ཇོ་བོ་རྗེ་བོད་དུ་བྱོན་པ་ཨིན་ཟེར་མི་འདི་ཚུ་ཏེ་དུས་ཚོད་འགྲིག་ཏོག་ཏོ་ཅིག་མིན་ནུག་ཟེར་མས། དེས་ན་རྗེ་བཙུན་རང་གི་མགུར་དང་བསྟུན་ན་51་པ་ལ་བྱོན་ཟེར། ད་རྗེ་བཙུན་ད་མར་པ་རང་གི་མགུར་མ་དང་བསྟུན་པ་ཅིག་འོང་ནི་མས། བསྟུན་ན་51་པ་ལ་རྒྱ་གར་ནང་ལུ་ཕྱི་མ་འདི་བྱོན། 82་པ་ལ་རྒྱ་གར་ལུ་བཞུགས། 53་པ་ལུ་ཏེ་རྒྱ་གར་ནང་ལས་ཡར་འཁོརཝ་ཨིན། དེ་ནས་ཇོ་མོ་བདག་མེད་པ་འདི་ཏེ་ཁབ་ཏུ་བཞེས། དེ་ལས་དེར་གཞན་གྱིས་ཐ་མལ་པ་འཇིག་རྟེན་ལ་ཞེན་པ་ཞིག་ཏུ་འདུག། ཏེ་མར་པ་འདི་ང་བཅས་ར་ཏེ་སྦས་པའི་རྣལ་འབྱོར་པ་ཨིན་མས། ཨིན་མས། རྒྱ་གར་གྱི་གྲུབ་ཐོབ་80་བཟུམ་སྦེ་ཨིན་མས་པ་ཏེ། ད་ཕྱི་གཞན་གྱིས་བལྟཝ་ད་ལུ་ཏེ་བདག་མེད་མ་འདི་ཚུ་ཁབ་ཏུ་བཞེས། དེ་ལས་འཇིག་རྟེན་གྱི་ཆོས་ལུ་ཞེན་པ་ཆེ་བ་ཅིག་སྦེ་ད་ཨ་ནི་སྦེ་ཏེ་དེ་སྦེ་མཇལཝ་ཨིན་ཟེར་མས། སྐལ་ལྡན་རྣམས་ལ་སྐལ་བ་ཇི་ལྟ་བུའི་ལམ་སྟོན་པར་མཛད་པ་ལས་ཟེར། ད་སྐལ་ལྡན་གྱི་སློབ་མ་ཡང་ལེ་ཤ་ཅིག་རང་རང་སོ་སོ་གི་ཏེ་སྐལ་བ་དང་མཐུན་པ་སྦེ་ཏེ་ད་ལམ་སྟོན་པར་མཛད་པ་ལས་ཏེ་ད་རྔོག་ཆོས་སྐུ་རྡོ་རྗེ་ལུ་དགྱེས་རྡོར། གུར། མ་ཧཱ་མ་ཡ། གདན་བཞི་རྩ་འགྲེལ་བཤད་པ་མན་ངག་དང་བཅས་པ་ཏེ་གནང་ཡི་ཟེར། ད་ག་ཅི་ལོ་ཡུལ་གྱི་རྔོག་སྟོན་ཆོས་རྡོར་ལུ། དེ་ལས་རྗེས་ཀྱི་བརྒྱུད་པ་བདུན་ཚུན་རྡོ་རྗེ་དྲིལ་བུ་འཛིན་ཞེས་པའི་ཆོས་ཟེར། ད་རྔོག་སྟོན་ཆོས་སྐུ་རྡོ་རྗེ་ལུ་ཨ་ནི་འདི་ཚུ་གནང་། ཏེ་ཆོས་ཀྱི་མི་རབས་བདུན་གྱི་ཚུན་ཆད་ལུ་ཨིན་ཅི་མིན་ཅི་ཏེ་ཡོན་ཏན་མ་སྦྱངས། སྔགས་ལུ་ཏེ་སྦྱངས་ཏེ་སྦྱངས་པ་མ་འབད་དེ་འབད་ས་ཅིག་རུང་རྡོ་རྗེ་དྲིལ་བུ་འཛིན་བྱེད་པ་ཙམ་ཅིག་གིས་ར་ཏེ་བཏུབ་ཟེར། ཏེ་ཁོ་བོ་རང་གིས་བྱིན་གྱིས་རློབ་པ་ཨིན། མར་པ་ཁོ་ར་གིས་བྱིན་གྱིས་རློབ་པ་ཨིན་ཟེར་ཏེ་དེ་སྦེ་གསུངས་ཡི་ཟེར་མས། ད་དེ་ལས་གཙང་རོང་གི་མེས་སྟོན་ཚོན་པོ། གཙང་རོང་གི་མེས་སྟོན་ཚོན་པོ་ལུ་དེ་ལས་ཏེ་བདེ་མཆོག་དགྱེས་རྡོར་གསང་འདུས་གསུམ། དེ་ལས་མ་ཧཱ་ཡ་མ་ཡ་སངས་རྒྱས་ཐོད་པ་མན་ངག་དང་བཅས་པ་གནང་། དེ་ལས་དོལ་གྱི་མཚུར་སྟོན་དབང་ངེ་ལུ་འབད་བ་ཅིན་གསང་བ་འདུས་པ་ལུགས་གསུམ། གསང་བ་འདུས་པ་ཕ་ལུ་ལོ། གསང་བ་འདུས་པ་ཞབས་ལུགས་ལོ་ཟེར་འདུག་པ་སྨོ། གསང་བ་འདུས་པ་ལུགས་གསུམ། དེ་ལས་རྩ་རྒྱུད་སྒྲོན་གསལ། དེ་ལས་རྒྱུད་ཀྱི་རྩ་འགྲེལ། རྒྱུད་ཕྱིའི་རྩ་འགྲེལ། དེ་ལས་བསྐྱེད་རྫོགས་མན་ངག་དགྱེས་རྡོར་འདི་ཚུ་གནང་ཡི། འདི་གསུམ་ལ་བཤད་རྒྱུད་མུ་ཏིག་སྟག་ལ་བརྒྱུས་པ་ལྟ་བུའི་གི་བཀའ་བབས་ཨིན་ཟེར། བཤད་པའི་བཀའ་བབས་གསུམ་མར་པའི་གི་སློབ་མ། ད་གཞན་ཡང་གདམས་སྙིང་འཁྲུངས་ཀྱི་མར་པ་མགོ་ཡ་ཟེར་སློབ་མ་གཞན། ཏེ་ཡ་ཏེ་ད་ཅི་གི་འདི་ཀ་ཆེན་བཞིའི་གྲས་སྨོ། དེ་ལས་དོལ་པ་དགའ་སྟོན། གྲྭ་ཡི་མིའུ་ཆུང་། ཆུ་སྐྱོད་དཔལ་ལེ། དགེ་བཤེས་ཁེ་ཁེ། མཇལ་བ་ལ་སྔ་བ་བློ་ལྕགས་ཡིན་ཟེར་མས། དེ་ལས་གཉལ་གྱི་ཤུལ་གྱི་སྦ་བ་ཅན། དེ་ལས་ལ་ཡ་པ་སྦ་རང་དབང་ཅན། དེ་ལས་འཕྲང་གི་རྒྱ་མཐུན་ཞིག་པོ། གཙང་རོང་རྒྱ་མཁན་གྱི་ཞང་སྟོན་ཟེར་མི་འདི་ཚུ་ཡང་ཏེ་མར་པའི་གི་སློབ་མ་ཆེ་བའི་གི་གྲས་ཨིན་པས་ཟེར་མས་ལགས། ད་མཁས་མཁས་ཟེར་མི་འདི་མཁས་མཁས་འདི་ལོ་ཙཱ་བ་འཁོར་ལོ་གྲགས་ཀྱི་ཡབ། རྗེ་བཙུན་གྲོངས་ནས་རྒྱུད་སྡེ་གི་རྒྱ་དཔེ་ཕལ་ཆེར་ཏེ་ད་ང་བཅས་ར་རྗེ་བཙུན་ཟེར་མི་འདི་ད་ཅི་རྗེ་བཙུན་འདི་རྗེ་བཙུན་མི་ལ་མེན་མས་མས། རྗེ་བཙུན་མར་པ་རང་གི་ཏེ་ད་མགུར་འབུམ་ནང་ལུ་ཟེར་འོང་ནི་མས། ད་ཅི་ཕྱི་མ་བྱོན་དུས་རྗེ་བཙུན་མི་ལ་ཏེ་འདུག་པ་སྨོ། ད་ནཱ་མ་ད་དེ་ནང་རྗེ་བཙུན་རང་གི་མགུར་དང་བསྟུན་ན་སོགས་ཀྱི་སྐབས་སུ་ལུ་ད་ཅི་ང་རྗེ་བཙུན་འདི་རྗེ་བཙུན་མི་ལ་སྦེ་རྩིས་སྡོདཔ་མས། ད་ཨ་ནི་འབདཝ་ད་ལུ་རྗེ་བཙུན་མར་པ་རང་གི་ཏེ་མགུར་མ་དང་བསྟུན་པ་ཅིན་ཏེ་དགུང་ལོ་51ལུ་དེ་ལས་རྒྱ་གར་ནང་བྱོན། རྩ་གཉིས་པ་མར་བཞུགས། ང་གསུམ་ལུ་ཡར་ལོག་ལོགཔ་ཨིན་མས་ཟེར། ད་ཅི་གི་རྗེ་བཙུན་འདི་འཛོལ་སོངམ་མས་ལགས། ཨ་ནི་གི་ཏེ་གསལ་ཁ་ཅིག་བཏངམ་ཨིན་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་མཁས་མཁས་ནི་ལོ་ཙཱ་བ་འཁོར་ལོ་གྲགས་ཟེར་མི་འདི་གི་ཡབ་ཨིན་ཟེར་མས། ཡར་མར་པ་གི་སློབ་མ་གི་གྲས་ལས་དགེ་བཤེས་མཁས་མཁས་ཟེར་མི་འདི་ཏེ་ད་ལོ་ཙཱ་བ་འཁོར་ལོ་གྲགས་ཟེར་མི་འདི་གི་ཡབ་ཨིན་པས། ཏེ་ད་རྗེ་བཙུན་མར་པ་དགོངས་པ་རྫོགས་ཏེ་གི་སྦེ་ཏེ་ད་རྗེ་བཙུན་མར་པ་གི་ཕྱག་ལུ་ཡོད་པའི་ཕྱག་དཔེ་རྒྱུད་ཀྱི་འགྲེལ་པ་རྒྱ་དཔེ་འདི་ཚུ་ཕལ་ཆེ་བ་ཅིག་མང་ཆེ་བ་ཅིག་ད་ཨ་ནི་དགེ་བཤེས་མཁས་མཁས་ཀྱི་ལག་པ་ལུ་བྱུང་ནུག་གསུངམ་མས། མར་པ་བྱ་ཟེར་བ། ཉང་སྒོམ་སྤྲང་ལྷ། ལྷ་རྗེ་གསེར་རིང་། དེ་དག་རྒྱུད་དབང་མན་ངག་གི་རྗེས་སུ་བཟུང་བ་ཁོང་རང་ཚུ་ནི་དེ་ལས་ཧ་ལམ་དེ་ལས་ཏེ་མི་ཐོག་འགའ་ཟུང་གི་བར་དུ་ཟེར། མི་ཐོག་འགའ་ཟུང་གི་བར་དུ་འཆད་ཉན་རྒྱུན། ད་ཨ་ནི་དགེ་བཤེས་མཁས་མཁས་ཀྱི་བརྒྱུད་པ་ལས་མར་ཏེ་ལོ་ཙཱ་བ་འཁོར་ལོ་གྲགས་ལས་མར་འབད་ཞིནམ་ལས་དེ་ལས་མར་པའི་གི་གདམས་ངག་འདི་ཚུ་ཏེ་ད་ག་དེ་སྦེ་སྨོ་ཟེར་བ་ཅིན་དེ་ལས་ཏེ་མར་པ་བྱ་ཟེར་བ་ལོ། ཉང་སྒོམ་སྤྲང་ལྷ་ལོ། དེ་ལས་ལྷ་རྗེ་གསེར་རིང་ལོ། དེ་དག་རྒྱུད་དབང་མན་ངག་གི་རྗེས་སུ་བཟུང་སྟེ་ཁོང་རང་ཚུ་ཧ་ལམ་ཏེ་ད་དགེ་བཤེས་མཁས་མཁས་ཀྱི་མི་རབས་འགའ་ཡི་བར་དུ་ལུ་ཡང་དེ་ལས་ཏེ་འཆད་ཉན་གྱི་རྒྱུན་མར་པ་ལས་བརྒྱུད་པའི་གི་ཏེ་རྒྱུད་སྡེ་གི་འཆད་ཉན་གྱི་རྒྱུན་འདི་ཚུ་བྱུང་བ་ཨིན་ཟེར། རྒྱུན་བྱུང་བ་བསྐྱངས་ཟེར། དེ་ལས་ཞང་སྟོན་གྱིས་མར་མི་གཉིས་ཀ་ལ་གཏུགས། ད་ཞང་སྟོན་ཟེར་མི་འདི་མས་ཁོ་གི་སློབ་མ་ཅིག། ད་མར་པའི་གི་སློབ་མ་ཨིན་ལགས་ཞང་སྟོན་འདི་རྒྱ། དེ་ལས་ཞང་སྟོན་འདི་མར་པའི་གི་སློབ་མ་ཨིན་པས། དེ་ལས་མི་ལ་གི་སློབ་མ་ཨིན་ཟེར་མས། དེ་ལས་མ་ཞང་སྟོན་གྱིས་མར་མི་གཉིས་ཀ་ལ་གཏུགས་ཟེར། དེ་ལས་གཞན་ལྷོ་པ་གཏེར་སྒོམ་ཟེར་མི་ཅིག་ཡོད་ཟེར་མས། མར་པའི་སློབ་མ། རྗེ་བཙུན་གྱི་ཆིབས་ཁ་བ་སྐུ་ལུས་འདི་ཁའི་མཁའ་སྤྱོད་དུ་གྲུབ་པ། ཨ་ནི་རྗེ་བཙུན་དེ་ལས་མར་པ་གི་ཨ་འབྲུག་ཨིན་ཟེར་མས། ང་བཅས་འབད་བ་ཅིན་ཆིབས་ཀྱི། ད་ཨ་ནི་འབདཝ་ད་ལུ་སྐུ་ལུས་འདི་ཁའི་མཁའ་སྤྱོད་དུ་བྱོན་ཟེར། སྐུ་ལུས་མ་སྤངས་པར་ཏེ་མཁའ་སྤྱོད་ལུ་བྱོན་བྱོནམ་ཨིན་ཟེར། ཆོས་འབྲེལ་བ་ཙམ་གྱི་སློབ་མ་འདི་ཏེ་ལེ་ཤ་ཡོད་ཟེར་མས། ཆོས་ད་དེ་ཚུ་སློབ་མ་ངོ་མ་འདི་ཚུ་ཨིན་མས་སྨོ། རྒྱུད་དབང་གདམས་ངག་ཐོབ་མི་འདི་ཚུ། ད་ཆོས་འབྲེལ་བ་ཙམ་གྱི་སློབ་མ་འདི་ཏེ་ག་ལས་ག་ལས་ཟེར་བ་ཅིན་རྩ་མི་ལོ་ཙཱ་བ། མར་དོ། སྤུ་རིང་ལོ་ཆུང་སོགས་མང་ཟེར། ཇོ་མོ་གཞན་བརྒྱད། ད་མར་པ་ལུ་ད་ཇོ་མོ་གཞན་སྤྱིར་བཏང་གི་གསང་ཡུམ་དགུ་ཡོདཔ་མས། ད་ཁོ་ར་དགྱེས་མཛད་མར་པ་ལོ་ཙཱ་ཟེརཝ་ད་དགྱེས་པ་རྡོ་རྗེ་སྦེ་བརྩིཝ་ཨིན་མས་པ། དགྱེས་པ་རྡོ་རྗེ་གི་སྐུའི་རྣམ་འཕྲུལ་སྦེ་ལགས། ད་ཨ་ནི་སྦེ་འབདཝ་ད་ལུ་ད་སྤུ་རིང་ལོ་ཆུང་སོགས་མང་། ཇོ་མོ་གཞན་བརྒྱད་ཡོད་ཟེར། ཚོགས་ཀྱི་འཁོར་ལོ་བསྐོར་བའི་ཚེ། དགྱེས་རྡོར་སྤྲུལ་པའི་ལྷ་དགུ་སྦེ་ཏེ་དངོས་སུ་བསྟན་ཚུགས་ཟེར་མར་པ་གིས་ཨིན་མས། ཏེ་ཇོ་མོ་བརྒྱད་འདི་གིས་ལྷ་མོ་བརྒྱད་སྦེ། དེ་ལས་ཏེ་བདག་མེད་མ་ཕོ་ར་ཁོ་ར་གི་སྐུ་ལུ་འཁྱུད། ད་ཨ་ནི་སྦེ་བསྟན་ཚུགས་ཟེར། གཙོ་མོ་བདག་མེད་མ་གི་སྲས་སུ་ལུ་དེ་ལས་མདོ་སྡེ་ཁྲུང་ཁྲུང་ཨིན་ཟེར། མ་སྲས་དར་མ་མདོ་སྡེ་ཟེར་མི་འདི། སྲས་དར་མ་མདོ་སྡེ་འབུམ་ཟེར་སླབ་ཨིན། དེ་ལས་དགུང་ལོ་21པ་ལུ་ད་སྲས་དར་མ་མདོ་སྡེ་འབུམ་འདི་དགུང་ལོ་21པ་ལུ་དེ་ལས་ཏེ་སྐུ་མཚམས་ལུ་བཞུགས། སྐུ་མཚམས་ལས་ཐོན་ཏེ་གི་སྦེ་ཏེ་རོགས་ཀྱིས་ཨ་ནི་ང་བཅས་འབད་བ་ཅིན་ནཱ་ཚེས་བཅུ་འདྲ་བ་ནེམ་གྱི་དུས་སྟོན་ཅིག་ནང་བྱོན་མི་ཟེར། ཏེ་མ་པ་བླམ་ག་ཅི་ལོ་ར་ལོ་ཙཱ་བ་གིས་ཏེ་ད་མཐུ་རྐྱབ་སྟེ་བཀྲོངས་བཀྲོངསམ་ཨིན་ཟེར་བརྩིཝ་ཨིན་མས་ལགས། ཏེ་གང་ལྟར་ཡང་ཏེ་ད་ཆིབས་ཀྱི་རྟ་སྟབས་ཤོར་ཏེ་གི་སྦེ་ཏེ་དབུ་ཆག་སྟེ་ཏེ་ཨ་ནི་སྦེ་དགོངས་པ་རྫོགས་རྫོགསཔ་མས། ད་ཨ་ནི་གི་སྐབས་ལུ་ཏེ་ད་སྲས་དར་མ་མདོ་སྡེ་འདི་རྒྱུད་མན་ངག་ལུ་སྦྱངས་པ་གནམ་མེད་ས་མེད་ཆེ་གསུངམ་མས། གྲོང་འཇུག་ནུས་པས་ཟེར། ད་འཕོ་བ་གྲོང་འཇུག་གི་གདམས་ངག་འདི་ཏེ་ཆིག་བརྒྱུད་འབད་ནི་འདི་གིས་ཏེ་མར་པ་གིས་ཏེ་མི་ལ་ལུ་མ་གནང་བར་ཁོ་རའི་གི་སྲས་དར་མ་མདོ་སྡེ་ལུ་གནང་ད་ནུག་པ་ཏེ། ཏེ་ད་སྲས་དར་མ་མདོ་སྡེ་ལུ་གནང་ད་ནི་གིས་ཏེ་དར་མ་མདོ་སྡེ་གིས་ད་ཨ་ནི་ཁོ་ར་གྲོངས་མི་གོ་ལས་དེ་ལས་ཏེ་ཁོ་འཕོ་བ་གྲོང་འཇུག་རྐྱབ་སོང་ནི་གིས་ཏེ་བོད་ལུ་ཏེ་དེ་སྲིད་ཏེ་ད་ཨ་ནི་ཕར་རྣམ་ཐར་རྒྱས་པ་ནང་འབད་བ་ཅིན་ལེ་ཤ་ཡོད་ལགས། ཏེ་ཁོ་ད་མི་བཞུགས་ནི་མས་ཟེར་དབུ་ག་ཡི་བཀྲུམ་སྟེ་ཡར་ལས་ཕར་དབུ་དར་གྱིས་བསྡམས། ད་འཕོ་བ་གྲོང་འཇུག་རྐྱབ་དགོ་པས་ཟེར་ཏེ་ད་བོད་ལུ་དེ་ལས་སློབ་མ་འདི་ཚུ་གིས་ཁ་བཀྲམ། ཏེ་མི་གི་རོ་སྐྱོན་མེད་མི་འཚོལ། ད་ཨ་ནི་སྦེ་འབདཝ་ད་ལུ་མ་པ་ལས་མ་ཐོབ་པར་ཏེ་དེ་ལས་ཕུག་རོན་གྱི་རོ་ཅིག་ཐོབ། ཏེ་ཕུག་རོན་གྱི་རོ་ལུ་འཕོ་བ་གྲོང་འཇུག་རྐྱབ་བཞུགས། ཏེ་དེ་ལས་ཏེ་ཨ་ནི་སྐུ་གཟུགས་འདི་དབུ་ག་ཡི་བཀྲུམ་ད་འདི་འབད་ར་མ་ཚུགས་པར་ཏེ་དགོངས་པ་རྫོགསཔ་སྨོ་ཤིག། ད་ཨ་ནཱ་ལས་ཏེ་ཐུགས་རིག་པ་ཡེ་ཤེས་འདི་འཕོ་བ་གྲོང་འཇུག་རྐྱབ་སྟེ་གི་སྦེ་ཏེ་ང་བཅས་ར་ཕུག་རོན་ནང་འཛུལ། ཏེ་ཡར་ཕུག་རོན་འདི་ཡར་ཆོས་དྲུག་གུ་ལུ་ཨ་ནི་སྦེ་སྡོད་པའི་ལོ་རྒྱུས་ལེ་ཤ་ཡོད་ལགས། ཏེ་ཨ་ནཱ་ལས་སྦེ་ཏེ་ལོག་ཤུལ་ཤུལ་ལས་ཡར་བོད་ལུ་མ་པ་ལས་དེ་གི་གདུལ་བྱ་མིན་ནུག་ཟེར། ཏེ་དེ་ལས་ཨ་ནི་ཕུག་རོན་ལུ་འཕོ་བ་གྲོང་འཇུག་རྐྱབ་སྟེ་གི་སྦེ་ཏེ་ཡར་ལས་མར་སྦེ་ཏེ་རྒྱ་གར་ནང་ལུ་བྱོན་འབདཝ་ད་ལུ་ ཏེ་མར་རྒྱ་གར་ནང་ལུ་ཏེ་འཕུར་གྲུ་འདི་མར་བྱོནམ་ད་དུར་ཁྲོད་ལུ་བྲམ་ཟེ་གི་ཨ་ལུ་ལོ་8 འབད་མི་ཅིག་དེ་ལས་ཏེ་ཨ་ནི་སྦེ་ཏེ་དུར་ཁྲོད་ལུ་སྐྱེཝ་ད་ཁ་ཐུག་རྐྱབ། དེ་ལས་ཏེ་འཕུར་གྲུ་འདི་མར་ཆག་འཕོ་བ་གྲོང་འཇུག་རྐྱབ། ད་ཨ་ནི་ཨ་ལུ་གི་རོ་འདི་ནང་འཛུལ། ཨ་ལུ་གི་རོ་ཡར་ལོངམ་ད་ལུ་དེ་ལས་མི་འདི་ཚུ་གིས་རོ་ལངས་རྐྱབ་མས་ཟེར། རྡོ་གིས་བརྡུང་སྟེ་གི་སྦེ་འབད་ནི་འབདཝ་ད་ལུ་ཨ་ནི་གཏེར་སྟོན་ཚེ་རིང་རྡོ་རྗེ་གི་རྣམ་ཐར་ནང་ལུ་ཡང་འདུག་ལགས། གཏེར་སྟོན་ཚེ་རིང་རྡོ་རྗེ་སྲས་དར་མ་མདོ་སྡེ་གི་ཡང་སྲིད་སྦེ་བརྩིཝ་ཨིན་མས་པ། ཁོ་གི་ཨ་ནི་སྔོན་གནས་རྗེས་དྲན་གྱི་ཨ་ནི་ཉམས་ནང་ལུ་ཤར་ཏེ་གི་སྦེ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཁོ་ར་ཡབ་ལས་ལོ་ཙཱ་བ་ལྷག་ལྷག་འབད་ནི་རྒྱ་གར་གྱི་སྐད་ཨ་ཙི་མཁྱེན་ཟེར་མས་པ། ཏེ་ད་དེ་སྦེ་མ་འབད་མ་འབད། ང་རོ་ལངས་མེན། ང་བོད་ཀྱི་ལོ་ཙཱ་བ་མར་པ་ལོ་ཙཱ་ཟེར་མི་འདི་གི་སྲས་ཨིན། ད་ཨ་ནི་སྦེ་འཕོ་བ་གྲོང་འཇུག་རྐྱབ་རྐྱབ་སྦེ་སོངམ་ད་ལུ་ད་ཨ་ནི་ལས་ཏེ་བྲམ་ཟེ་འདི་ཚུ་ཡ་མཚན་ཆེ་སྟེ་གི་སྦེ་ལོག། དེ་ལས་ཏེ་ཕར་ཏེ་ཡབ་དང་ཡུམ་འབད་སར་བསྐྱལ། ཏེ་ད་ཨ་ནི་ཏི་ཕུ་གསང་སྔགས་སྡོང་པོ་ཟེར་མི་འདི་ཨིན་ཟེར་མི་ཅིག་ཏེ་གཏེར་སྟོན་ཚེ་རིང་རྡོ་རྗེ་གི་རྣམ་ཐར་ནང་འདི་ཨ་ནི་སྦེ་ར་འདུག་ལགས། ཏེ་གང་ལྟར་ཡང་ཀུན་མཁྱེན་རིན་པོ་ཆེ་གིས་འདི་དེ་སྦེ་མེན་མས་ལགས། ཏེ་ཀུན་མཁྱེན་རིན་པོ་ཆེ་གིས་འདི་ཏེ་ད་ང་བཅས་ར་བོད་དུ་གདུལ་བྱ་མེད་པར་གྲོང་འཇུག་བཏུབ་པའི་གི་མི་རོ་མ་རྙེད་ཟེར་མས་པ་སྨོ། ཕུག་རོན་གྱི་རོ་ལ་གྲོང་འཇུག་མཛད་ཟེར། ཏེ་ད་དེ་འདི་ཅོག་ར་འཐདཔ་སྦེ་བྱ་ཕུག་རོན་གྱི་རོ་སྐྱོན་མེད་མི་ཅིག་ཐོབ། ད་ཨ་ནི་གུ་གྲོང་འཇུག་མཛད་དེ་གི་སྦེ་རྒྱ་གར་ཤར་ཕྱོགས་སུ་བྲམ་ཟེ་གཞོན་ནུའི་རོ་ལ་གྲོང་འཇུག་བགྱིས་ལ་ཕྲིན་ལས་མཛོད། བླ་མ་གསུང་བ་ལས་ཕྱིས་ཐོས་པའི་ལོ་རྒྱུས་མེད་ཟེར་མས་པ། ད་ཨ་ནི་འབདཝ་ད་ལུ་ད་ཀུན་མཁྱེན་རིན་པོ་ཆེ་གིས་འབད་བ་ཅིན་ཏེ་ད་ཕུག་རོན་ལུ་གྲོང་འཇུག་རྐྱབ་མི་འདི་ཅོག་ར་འཐདཔ་སྦེ་ཏེ་ཕུག་རོན་འདི་ཡར་ལས་མར་སྦེ་འཕུར་ཏེ་རྒྱ་གར་ཤར་ཕྱོགས་ཏེ་ད་བྲམ་ཟེ་གཞོན་ནུ་གི་རོ་ཅིག་ལུ་ད་བྲམ་ཟེ་ལོ་8 འབད་མི་གཞོན་ནུ་གི་རོ་ཅིག་ལུ་གྲོང་འཇུག་བགྱིས་ལ་ཟེར། དེ་ལས་ཕྲིན་ལས་མཛོད་ཟེར། བླ་མ་གིས་ཏེ་མར་པ་གིས་ཨ་ནི་སྦེ་གསུང་བ་ལས་ཏེ་ལོག་ཤུལ་ཤུལ་ཨ་ནཱ་ལས་ཏེ་མར་བྲམ་ཟེ་གི་རོ་ལུ་གྲོང་འཇུག་རྐྱབ་ཅི་ག་མ་རྐྱབ་ག་ག་དེ་སྦེ་འབད་ག་དེ་ཚུ་ཐོས་པའི་གི་ལོ་རྒྱུས་མེད་ཟེར་མས་ལགས། ཀུན་མཁྱེན་རིན་པོ་ཆེ་གིས་འབད་བ་ཅིན། གཞན་འཁོར་གྱི་བདག་མེད་མ་བཞི་ཙམ་ལ། ཏེ་ད་གཞན་ཁོང་ཇོ་མོ་དགུ་འདུག་པ་ཏེ་བསྡོམས་ཀྱིས་སྨོ། ཏེ་གཞན་འཁོར་གྱི་བདག་མེད་མ་ཏེ་བཞི་ཙམ་ལུ་སྲས་དྲུག་དེ་ཅིག་ཡོད་ཟེར་མས་མ། ཏེ་སྲས་མོ་གཅིག་གིས་བདུན་ཡོདཔ་ད་ལུ་སྲས་དྲུག་དེ་མང་ཤོས་ཅིག་ར་ཏེ་རྩ་གི་ད་ཨ་ནི་བཟུམ་ཨིན་མི་ལོ་རྒྱུས་འདུག་པ། ཚར་གཅིག་སྲས་འདི་ཚུ་ད་ཁོ་ར་སྦེ་ཏེ་མར་ག་ཅི་ན་ཤིང་ཨིན་ན་ཅིག་གི་ཁུར་ཆ་ལས་མར་སོང་། ཏེ་མར་ལས་ཡར་མ་ཐལ་བར་དེ་ལས་ཤིང་གཡག་གུ་བཀལ་འབག་འོང་འབདཝ་ད་ལུ་ཏེ་ལམ་ཁ་ལས་གཡག་ཤི་སོང་། ཏེ་གཡག་ཤི་སོང་སྟེ་ཏེ་ཤིང་ཁོང་གིས་མ་ཐལ་བར་སྦེ་དེ་ལས་ཏེ་ཡབ་ཀྱིས་ད་ང་གིས་གཡག་ནང་ལུ་འཕོ་བ་གྲོང་འཇུག་རྐྱབ་གེ། ཁྱེད་ར་གཡག་བདའ་ཤིག་ཟེར། དེ་ལས་ཏེ་ཡབ་ཏེ་སྐུ་གཟུགས་འདི་སྲས་ལ་ལུ་ཅིག་མར་སྐུ་གཟུགས་བཏགས་བཞག་མར་པ་གིས། ཏེ་མར་པ་ཁོ་ར་འཕོ་བ་གྲོང་འཇུག་རྐྱབ་གཡག་གི་ནང་ཁུག་ནང་འཛུལ། ཏེ་ཨ་ནི་འབདཝ་ད་ལུ་ཏེ་བུ་འདི་ཚུ་རྩ་གི་འབད་ནི་འདི་གིས་གཡག་གི་ཨ་བུ་གུ་གནམ་མེད་ས་མེད་ཏེ་ཐ་ལུ་བདའ་ཡར་ལྷོད་ལོག་གྲོང་འཇུག་རྐྱབ་ལོག་ད་ལྐུགས་པ་ཨ་ནི་རྩ་གི་འདི་རྩ་གི་ར་མེན་ནི་ཚུ་གིས་ཏེ་ཆ་གྲངས་ང་ནཱ་ཨ་བུ་ཚ་ཧུ་ར་བཟོ་ཡི་ཟེར་གསུང་མི་ལོ་རྒྱུས་ཡོད་པ་ལགས། ད་ཨ་ནི་འདི་ཚུ་ད་སྲས་གཞན་གྱི་བརྒྱུད་པ་ཁོ་གི་བརྒྱུད་པ་འཛིན་ཚུགས་མི་མ་ཐོན་མས་པ་ལགས། ཏེ་དར་མ་མདོ་སྡེ་རྐྱངམ་ཅིག་ར་མེན། ཏེ་དེ་ནི་དགུང་ལོ་21ལས་གཤགས་སོང་ནུག། ཏེ་དར་མ་མདོ་སྡེ་གཤགས་པའི་སྐོར་ལས་ཏེ་མི་ལ་རས་པ་ཡང་ཏེ་ཡར་འདུག་པ། ཏེ་མི་ལ་གི་རྣམ་ཐར་ནང་ཡང་ཐོན་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་གཞན་འཁོར་གྱི་བདག་མེད་མ་བཞི་ཙམ་ལུ་སྲས་དྲུག་སྲས་མོ་གཅིག་གིས་བདུན་ཡོད་ཟེར་ཨིན་མས་ཟེར་མས་པ། སྲས་མྱ་ངན་ལས་འདས་པའི་གོང་དུ་ཟེར། ད་ཨ་ནི་སྲས་དར་མ་མདོ་སྡེ་འདི་མྱ་ངན་ལས་འདས་པའི་གི་མ་འདས་པའི་གི་ཧེ་མ་ལུ་ཏེ་རྗེ་བཙུན་མི་ལ་གིས་ཏེ་མར་པ་གི་ཞབས་སར་བཅར་ཏེ་གི་ལོ་བཞི་ཙམ་ཡར་ཟེར། ཏེ་རྗེ་བཙུན་མི་ལ་གི་རྣམ་ཐར་ནང་ཡོད་པ་ཏེ་སྨོ། རྗེ་བཙུན་མི་ལ་ཏེ་ཡར་ལྷོ་གྲོ་བོ་ལུང་གི་དགོན་པ་མར་པ་མཇལ་བར་སོངམ་ད་མར་པ་མར་ཏེ་ལམ་ཁ་ལུ་དེ་ལས་ཏེ་ཨ་ནི་སྦེ་ལྟོ་ཚིགས་བཀོ་བཞུགས། དེ་འབདཝ་ད་ཧེ་མ་ཧེ་མ་ཡར་མ་ལྷོདཔ་ལས་ཏེ་མར་ལམ་ཁ་ལུ་ག་ཏེ་དྲི་རུང་ཏེ་ད་སྔགས་གསར་མ་གི་ལོ་ཙཱ་བ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར་མི་འདི་མ་བཞུགས་ག་ར་ཟེར། ཏེ་དྲིཝ་ད་ལུ་ཏེ་མང་ཤོས་ཀྱིས་མི་ཤེས་པས་ཟེར་མས་པ་ཏེ། ཏེ་དེ་ལས་ཏེ་ཡུདཔ་ཅིག་ལ་ལུ་ཅིག་སླབ་མི་ལུ་མར་པ་མར་པ་ཟེར་མི་ཅིག་ཡོད་ཨ་ཡོད། ཏེ་ཨ་ནི་སྦེ་འབད་སྡོད་མི་འདི་འབདཝ་མ་ཤེས། གཞན་ནཱ་ཏེ་ད་མར་པ་ལོ་ཙཱ་བ་ལོ་ཙཱ་སྒྲ་སྒྱུར་རྒྱལ་པོ་ལོ་ཟེར་ང་བཅས་ནཱ་མེད་ཟེར། ཏེ་ཨ་ནི་འབདཝ་ད་ད་ནཱ་ལས་ཡར་ཨ་ཙི་འགྱོཝ་ད་ལུ་ཏེ་ཡར་ཨ་ལུ་སྡེ་ཚན་ཅིག་ཏེ་ནོར་འཚོ་སྡོད་ནུག་ཟེར་མས་པ་ཏེ། ཏེ་ནོར་འཚོ་སྡོདཔ་ད་ལུ་ད་ཨ་ནཱ་ལུ་ཨ་ལུ་ཚུ་ལུ་དྲི་དྲིཝ་མས་པ། བླ་མ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར་མི་འདི་ད་ཨ་ནཱ་ཅིག་ཁར་བཞུགས་པས་ཟེར་མས། ཁྱེད་ཀྱིས་མ་མཐོང་ག་ཟེརཝ་ད་ཨ་ལུ་གཞན་ཚུ་གིས་མི་ཤེས་ཟེར་མས་ལགས། ད་ཨ་ནཱ་ལས་ཨ་ལུ་ཨ་ཙི་ཙི་འཇའ་རིསམོ་སེམས་གསལ་དྲགས་མགུ་ཏོ་གི་སྐྱ་འདི་ཚུ་ཡང་ཧུམ་ཉིད་ཉིད་འབད་མི་ཅིག་འོང་སྟེ། ཨ་ཁྱོད་ངེའི་ཨ་པ་ལུ་སླབ་འདྲས་མེན་ན། ངེའི་ཨ་པ་འབད་བ་ཅིན་ཏེ་ཨ་ནི་སྦེ་ཡར་ཡོད། ཏེ་ངེའི་ཨ་པ་འདི་ཏེ་ནཱ་ལས་མར་སྲིད་ལེ་ཤ་འབད་ཅི་ར་རྒྱ་གར་ནང་འགྱོ། མར་ལས་ཡར་ཨ་ནི་དཔེ་ཆ་པོ་ཏི་རེ་གཉིས་འབག་འོང་འབད་མི་ཅིག་ཡོད་ཟེར། ད་ཨ་ནི་སྦེ་ཨ་ནི་གུ་ལས་སྲས་དར་མ་མདོ་སྡེ་འདུག་པ་ཏེ་ལགས། ཏེ་ཁོ་དགུང་ལོ་ང་བལྟ་བ་ཅིན་བདུན་བརྒྱད་ཅིག་ཨིན་མོ་ནི་མས་པ་སྨོ་ཤིག་ལགས། བདུན་བརྒྱད་ཅིག་ཨིན་མི་འདུག་ནི་མས། ཏེ་ད་ནཱ་གི་ཨ་ནི་ལོ་ཚིགས་དང་འཁྲིལ་བ་ཅིན། ད་ཨ་ནི་སྦེ་འདུག་ཟེར་མས་པ། དེ་ལས་ལོག་ཡར་ད་དེ་ཚུ་བཞག་ལགས། ད་མར་མར་པ་ད་མི་ལ་གི་རྣམ་ཐར་ནང་འདི་ཚུ་མར་པ་གི་མཇུག་མ་འདུག་ལགས། ཏེ་གང་ལྟར་ཡང་དེ་ལས་སྲས་དར་མ་མདོ་སྡེ་མ་གཤགས་པའི་གི་ཧེ་མ་ལས་རྗེ་བཙུན་མི་ལ་གིས་ཏེ་མར་པའི་གི་ཞབས་ས་ལུ་གཏུགས། ཏེ་ལོ་བཞི་ཙམ་ཅིག་གསུངས། ཡིད་ཆེས་བརྒྱད་ཀྱི་སྒོ་ནས་ཚར་བཅད་ཟེར། ཏེ་རྗེ་བཙུན་མི་ལ་རས་པ་འདི་ཏེ་མར་པ་གིས་ཏེ་རྗེ་བཙུན་མི་ལ་ཚར་བཅད་དོ་བཟུམ་ཅིག་ཏི་ལི་པ་གིས་ནཱ་རོ་པ་ཚར་བཅད་དོ་བཟུམ་ཅིག་འདི་ཏེ་ང་བཅས་ར་ཏེ་ད་ བླམ་ག་གི་རྣམ་ཐར་ནང་མཇལ་ཏེ་འབད་ས་ཅིག་རུང་ས་དགེ་བཀའ་རྙིང་རིས་སུ་མ་ཆད་པ་རྒྱ་གར་ནང་ལུ་ཐེག་པ་ཆེ་ཆུང་སྔགས་དང་བཅས་པ་གི་ཏེ་ཡར་ལས་མར་གྲུབ་ཐོབ་འདི་ཚུ་གི་ཏེ་ལེ་ཤ་ཐོན་ཡི་སྨོ་ལགས། ད་ཡར་ལས་མར་རྒྱ་གར་གྱི་གྲུབ་ཐོབ་འདི་ཚུ་གི་ནང་ལས་དཀའ་སྤྱད་མཛད་པའི་གི་ནང་ལས་ཏེ་ནཱ་རོ་པ་བཟུམ་ཅིག་དཀའ་སྤྱད་ག་གིས་ཡང་མ་གནང་མས་མེན་ན། ཏེ་ད་བོད་ཀྱི་ནང་ལུ་བལྟ་བ་ཅིན་ད་བོད་ཀྱི་ནང་ལས་བླ་མ་བསྟེན་དཀའ་སྤྱད་མཛད་པའི་གི་ནང་ལས་ཏེ་མི་ལ་རས་པ་བཟུམ་ཅིག་གིས་དཀའ་སྤྱད་ག་གིས་ཡང་མ་གནང་མས། ཏེ་ད་ཨ་ནི་འབདཝ་ད་ལུ་ཡིད་ཆེས་ཐེངས་དགུ་ཏེ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་ཁོ་སྐུ་ལུས་མ་སྤངས་པར་མཁའ་སྤྱོད་ལུ་བྱོན་ནི་ཨིན་ཟེར་མར་པ་གིས་དེ་སྦེ་གསུངམ་མས་པ། ཏེ་ཨིན་རུང་ཡིད་ཆེས་ཐེངས་བརྒྱད་བཏང་སོངམ་ད་ལུ་དེ་ལས་བདག་མེད་མ་གནམ་མེད་ས་མེད་ཀྱི་སྡིག་ཆེ། དེ་ལས་བདག་མེད་མ་གིས་ཏེ་བླ་མའི་གི་ཡི་གུ་རྫུན་པ་བཟོ་ཕྱག་དམ་རྐྱབ། ཏེ་དེ་ལས་ཏེ་ག་ཅི་ལོ་ནཱ་རོ་པའི་གི་ཐུགས་དམ་པདྨ་རཱ་ག་དང་ཨ་ནི་འདི་ཚུ་ཡང་ཨརཝ་བརྐུ་བླམ་ཆབ་ཆུ་དྲངས། ད་ཨ་ནི་སྦེ་དེ་ལས་ཏེ་མི་ལ་རས་པ་འདི་ཏེ་ཚུར་བླ་མ་གིས་ཆོས་གནང་མི་བཏུབ་པས་ཟེར། དེ་ལས་ཏེ་ཕར་བླ་མ་རྔོག་པ་འབད་སར་བཏང་ཡི་པ་ཏེ། ད་ཨ་ནི་ལས་བརྟེན་ཏེ་གིས་ད་ཡིད་ཆེས་བཏང་ཐབས་མེད་པར་ཡར་སོངམ་ཨིན་ཟེར་མར་པ་ཁོ་ར་གིས་གསུངས་ནི་འདུག་པ་ཏེ་སྨོ། གཞན་ནི་ངེ་གི་བུ་འདི་ཏེ་ཁོ་གི་ལུས་འདི་གི་སྟེང་དུ་ལུ་ཡིད་ཆེས་ཐེངས་དགུ་ཏེ་བཏང་སོངམ་འདྲཝ་ཅིག་འབད་བ་ཅིན་ཏེ་ཁོ་ཏེ་ད་ས་ལམ་གྱི་ལྷག་མ་མེད་པར་བགྲོད། དེ་ལས་ཏེ་ང་བཅས་ར་ཡར་དེ་ལས་བླ་མའི་གི་ཞབས་ས་ལས་ར་ཏེ་རྟོགས་གྲོལ་དུས་མཉམ་སྦེ་འགྱོ་སྟེ་གིས་འབད་ནི་ཨིན་ཟེར། ཨིན་རུང་ཏེ་ད་བདག་མེད་མ་སྤྱིར་བུད་མེད་ཡིན་པ་དང་སྒོས་སུ་སྙིང་རྗེ་ཆེ་བ་གིས་ཏེ་ལན་འདི་གིས་སྦེ་ཏེ་ཞལ་ཏ་བཅང་ད་ཡི་ཟེར། ད་ཨ་ནི་ལས་བརྟེན་ཏེ་གིས་ད་ཁྱོད་ཏེ་མི་ཚེ་འདི་ནང་ལུ་དཀའཝ་ཨ་ཙི་ཙི་སྤྱད་དགོ་ཟེར་གསུངས་ཏེ་ཏེ་ད་མི་ལ་རས་པ་ཁོ་ར་ལོག་ཤུལ་ཤུལ་ཏེ་སྒྲུབ་པ་རྐྱབ་པའི་སྐབས་སུ་ལུ་འཚོ་བ་དཀའ་ཐུབ་འདི་ཚུ་གནམ་མེད་ས་མེད་ཏེ་ད་མྱོང་དགོ་མི་འདི་ད་ཨ་ནི་ཡིད་ཆེས་ཐེངས་བརྒྱད་ཀྱི་རིང་བཏང་མ་ཚུགསཔ་ལས་བརྟེན་ཏེ་ཨིན་ཟེར་ཏེ་དེ་ཚུ་གསུངས་ཏེ་ཡོདཔ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཡིད་ཆེས་བརྒྱད་ཀྱི་སྒོ་ནས་ཚར་བཅད། ད་ཨ་ནི་ལས་འབདཝ་ད་ལུ་སྲས་ཀྱིས་ཆེ་འདོན་མཛད་པའི་གི་དུས་སུ་རྗེས་སུ་བཟུང་བཟུངམ་སྨོ་ཏེ། དེ་ལས་ཏེ་མི་ལ་རས་པ་ཏེ་ད་ཨ་ནི་གི་སྐབས་སུ་ལུ་ཨའུ་མཐུ་ཆེན་ཟེར་སླབ་མས་ཏེ། ད་ཨའུ་མཐུ་ཆེན་འདི་དེ་ལས་ཏེ་ཡུམ་བདག་མེད་མ་གིས་ད་ཁྱོད་ནཱ་བླ་མ་གིས་ཆོས་གནང་ན་འདྲཝ་མེན་མས་ཟེར། དེ་ལས་ཕར་བླ་མ་རྔོག་པ་འབད་ས་ལུ་ཡི་གུ་རྫུན་པ་འདི་ཚུ་བཟོ་ཕར་བཏང་། དེ་ལས་བླ་མ་རྔོག་པ་གིས་ཏེ་ཕར་ལས་ད་རུང་བླ་མ་རྔོག་པ་འབད་སར་ཏེ་ཆོས་ཞུ་བར་འགྱོཝ་ད་ལུ་བླ་མ་རྔོག་པ་ཡང་བརྟག་གཉིས་བཤད་དེ་སྡོད་ནུག་ཟེར་མས་པ་ཏེ། དེ་ལས་བརྟག་གཉིས་བཤད། ད་ཁོ་མར་ལས་ཡར་དེ་ལས་ཏེ་བླ་མ་རྔོག་པ་ཡར་ཆོས་བཤད་བཞུགས་ནུག་ཟེར་མར་ལས་ཕྱག་འཚལཝ་ད་ལུ་ཏེ་ཕྱག་འཚལ་ལུགས་འདི་ཝའི་ཨ་མར་ལས་ཕྱག་འཚལ་མི་འདི་ག་ཨིན་ན་སྨོ། ཕྱག་འཚལ་ལུགས་བལྟ་བ་ཅིན་ང་བཅས་རྗེ་བཙུན་ནཱ་རོ་པའི་གི་བུ་བརྒྱུད་ཅིག་ཨིན་མས་ཟེར། དེ་ལས་ཏེ་ཆོས་མཚམས་འདི་ཏེ་ད་བརྟག་གཉིས་ནང་ལུ་འཆད་པ་པོ་ང་ཆོས་ཀྱང་ང་། རང་གི་འཁོར་འདི་ཉན་པ་ང་། འཇིག་རྟེན་འཇིག་རྟེན་འདས་པ་ང་། ལྷན་ཅིག་སྐྱེས་དགའི་རང་བཞིན་ང་ཟེར་མི་འདི་གུ་ཏེ་ཚུདཔ་ད་ད་ཨ་མར་ལས་ཕྱག་འཚལ་མི་འདི་བལྟ་བ་ཅིན་འཚལ་ལུགས་འདི་ང་བཅས་པའི་ནཱ་རོ་པའི་བུ་བརྒྱུད་ཅིག་ཨིན་པས་ཟེར། ཁོ་ཆོས་ཐམས་ཅད་ཀྱི་བདག་པོ་ཅིག་འོང་ནི་ཨིན་མས། ཆོས་མཚམས་འདི་ལེགས་པས་ཟེར། ག་ར་ཨིན་རུང་མར་སོང་ཤིག། ཕྱག་འཚལ་མི་འདི་ག་ཨིན་ན་བལྟ་སོང་ཤིག་ཟེར་ཏེ་བལྟ་བར་བཏངམ་ད་ལུ་ཏེ་ཨའུ་མཐུ་ཆེན་ཨིན་མས་ཟེར་མས་པ་ཏེ། ཏེ་མར་ལས་ཏེ་དེ་ལས་གྲྭ་པ་འདི་ལུ་ཏེ་ང་ཕར་ལས་ཚུར་ཏེ་བླ་མ་མར་པ་གིས་ད་རེས་ཕར་བླ་མ་མར་པ་ཁོ་ར་ཐུགས་བྲེལ་ཆེ། ཏེ་ད་ཨ་ནི་སྦེ་ཕྱག་ལཱ་གནམ་མེད་ས་མེད་དེམ་སྦེ་ཏེ་ད་ཐུགས་བཙག་མ་ཚུགས་པར་གནས་སྐབས་ཅིག་ཏེ་ད་ང་ལུ་ཆོས་གནང་ནི་གི་གོ་སྐབས་མ་ཐོབ་པར་ཏེ་ཕར་ལས་ཚུར་ཏེ་ནཱ་བླ་མ་རྔོག་པ་འབད་སར་བཏང་བཏངམ་ཨིན་ཟེར། ཏེ་ཤོབ་རྐྱབ། ཏེ་ཡུམ་བདག་མེད་མ་གིས་ཏེ་ཨ་ནི་གི་ཏེ་ད་ཡུམ་བདག་མེད་མ་གིས་བཟོ་བཀལ་མི་གི་བཀའ་ཤོག་རྫུན་པ་ཐུགས་དམ་པདྨ་རཱ་ག་ད་ཨ་ནི་འདི་ཚུ་ཏེ་ཡོད་ཟེར་འབདཝ་ད་ལུ་ཏེ་ཨ་ནི་ཏེ་གྲྭ་པ་འདི་གིས་ཏེ་མར་ལས་ཡར་ཏེ་འཐེན་བླ་མ་རྔོག་པ་ལུ་ཞུཝ་མས་པ་ཏེ། ཏེ་མར་ལས་ཕྱག་འཚལ་མི་འདི་ཨའུ་མཐུ་ཆེན་ཨིན་པས་ཟེར། ཏེ་ཕར་ལས་ཚུར་བླ་མ་མར་པ་གིས་ད་རེས་སྐབས་ཅིག་ཏེ་ཁོ་ཕར་ཐུགས་ཏེ་བཙག་མི་ཚུགས་པས་ཟེར། ཏེ་ནཱ་ཆོས་ཞུ་བར་བླ་མ་རྔོག་པ་འབད་སར་བཏང་བཏངམ་ཨིན་མས། ཏེ་ད་ཕར་ལས་ཚུར་བླ་མའི་གི་བཀའ་ཤོག་ནཱ་རོ་པའི་གི་རྒྱན་དྲུག་ཐུགས་དམ་པདྨ་རཱ་ག་འདི་ཚུ་འདུག་ཟེརཝ་ད་ལུ་དེ་ལས་པ་ད་ངེའི་གདན་ས་ལུ་ཏེ་ད་མཇལ་བར་དཀའ་བའི་ནོར་བུ་རིན་པོ་ཆེ་སྲིད་ན་དཀོན་པ་ནཱ་རོ་པའི་གི་ཐུགས་དམ་པདྨ་རཱ་ག་དང་དེ་ཚུ་ར་ཏེ་ཡོདཔ་འདྲཝ་ཅིག་འབད་བ་ཅིན་དེ་སྦེ་མི་བཏུབ། གསོལ་རས་འབད་དགོ་ཟེར། ཏེ་ཁོ་ཨའུ་མཐུ་ཆེན་མར་ར་སྡོད་ཟེར་སླབ་ཤིག་ཟེར། དེ་ལས་ཏེ་གྲྭ་པ་འདི་ཚུ་ཏེ་ག་ཡར་ལོང་ཡར་ལས་མར་ཏེ་གསོལ་བ་གསོལ་རས་འབད་ཏེ་ཨ་ནི་སྦེ་ཡར་ཞུ་ཡི་ལོ་རྒྱུས། ད་ཨ་ནི་མི་ལ་རས་པ་གིས་མར་ལས་ཡར་ཕྱག་འཚལ་ས་འདི་ད་རེས་ནངས་པ་ཕྱག་འཚལ་སྒང་ཟེར་དེ་སྦེ་སླབ་ཨིན་ཟེར་མས་པ་ལགས། ད་གང་ལྟར་ཡང་ད་མི་ལ་རས་པའི་གི་རྣམ་ཐར་ནང་འཛུལ་དོ། ད་ཚུར་ད་ཐོན་གྱི་སྨ་རེ། ད་ད་ལྟོ་མར་པ་གིས་དེ་ར་མཇུག་བསྡུ་དོ་དྲག། མི་ལ་རས་པ་གི་འོག་ལས་ཐོན་འོང་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་སྲས་ཀྱི་ཆེ་འདོན་ད་ཨ་ནི་ལས་ཏེ་མི་ལ་རས་པ་ཕར་ད་ཏེ་ནཱ་ཚིག་གི་འཕྲོ་དང་འཕྲོ་དང་དེ་སྦེ་ར་འགྱོ་དགོ་པས་ཏེ། ཏེ་མི་ལ་རས་པ་བླ་མ་རྔོག་པའི་གི་ཞབས་སར་ལྷོད། ཏེ་ད་བླ་མའི་གི་བཀའ་ཤོག་འདི་ཚུ་ཡང་ག་འབད་འབདཝ་ལས་ཏེ་ད་བླ་མ་རྔོག་པ་ཡང་ཏེ་ཡིད་ཆེས་ཨ་རོགས་བླ་མ་གིས་ར་བཏང་བཏངམ་ཨིན་པས་ཟེར། ཏེ་འབད་ད་ཨ་ནི་ལས་ཏེ་བླ་མ་རྔོག་པ་གིས་ཏིག་ཏིག་བཏང་ནུག་ཟེར། ད་ང་འབད་སར་འོང་མི་ད་མར་ལྷ་ཡར་ལོག་ཁབ་ཟེར་ན་མ་ཤེས། ཨ་ནཱ་གི་མི་འདི་ཚུ་གིས་ད་ང་འབད་སར་ཆོས་ཞུ་བར་འོང་མི་འདི་ཚུ་མ་པ་ལས་ར་ཏེ་ལེགས་ཤོམ་སྦེ་ཏེ་ཁོང་གིས་བཏང་མ་བཏུབ་ཟེར། ཏེ་མི་འདི་ཚུ་ཏེ་ཇག་པ་རྐུ་བ་གིས་ད་ག་ཅི་ལོ་འཕྲོག་བཅོམ་འབད་ཏེ་དེ་ལས་ཁོང་ར་གི་སྲོག་ལུ་ཉེན་ཁ་ཨ་ནི་སྦེ་ཐོན་ཏེ་སྡོད་ཡི། ཏེ་ཁྱོད་ཀྱིས་ད་མར་ལུ་ཏེ་སེརཝ་ཅིག་ཕོག་ཞིནམ་ལས་ཁོང་ལུ་འཇིགས་སྐྲག་ཅིག་སྟོན། མ་འོངས་པ་ནང་ལུ་ཏེ་ངེའི་ནང་ལུ་ཆོས་ཞུ་བར་འོང་མི་འདི་ཚུ་ལུ་ད་ཨ་ནི་མ་བྱུང་ནི་གི་ཉེནམ་ཅིག་འབད་དགོ་པས་ཟེརཝ་ད་ལུ་ད་རུང་ཏེ་བླམ་མི་ལ་ཐོས་པ་དགའ་ཏེ་ད་དེ་བ་ཨའུ་མཐུ་ཆེན་ཟེར་སླབ་མས། མ་འགྱོ་གེ་ཟེར་བ་བླ་མའི་བཀའ་སྦེ་འགྱོ་གེ་ཟེར་བ་ང་ག་ཏེ་འགྱོ་རུང་ང་ལས་ངན་གྱི་མི། འོང་མ་འདི་དམ་པའི་ཆོས་ལུ་འོང་མི་འབད་རུང་ད་སྡིག་པའི་ལཱ་ཅིག་ར་ཨིན་མས་ཟེར། དེ་ལས་ཡར་ལས་མར་སྦེ་སོང་། དེ་ལས་ཏེ་མར་དེ་ལས་ཏེ་སེརཝ་ཕབ་པར་སོང་། དེ་ལས་མར་ཨམ་ཅིག་གི་ཁྱིམ་ནང་ལུ་གནསཔོ་ཉར་སྡོད་སྦེ་སྦེ་དེ་ལས་ཏེ་སེརཝ་ཕབ་ཕབ་ནི་ཏེ་རྫས་འདི་ཚུ་བསགས། སེརཝ་ཕབ་ཕབ་སྦེ་ཟེར་མས་ཏེ། ད་ཡར་ལས་མར་མནའམ་འདི་ཚུ་ཏེ་ཁྲིད་ཙ་ཡི་འབྲུག་འདི་སེརཝ་ཕབ་པའི་ལས་ཏེ་ཨམ་འདི་ངུ་ད་ཡི་ལོ་ཏེ། ཡ་ད་འབདན་ཟེར་ད་ང་མོ་རིམ་ད་དུས་ཅི་ལྟོ་འདི་ཤི་ནི་ཨིན་མས་ཟེར་ཨིན་མས། ད་ང་ལུ་ཡོད་རུང་མེད་རུང་ཞིང་ཅིག་ག་མེད་ཟེར། ད་དེ་སེར་བ་གིས་དུང་ཐོག་ཕུད་ད་པ་ཅིན་ང་ག་ཅི་ཟ་ནི་ཟེར་བ་ཅིན་དེ་ལས་མི་ལ་རས་པ་ཁོ་ར་ཏེ་ད་ཨའུ་མཐུ་ཆེན་ཁོ་ར་ཏེ་གནམ་མེད་ས་མེད་ཀྱི་སྡིག་ཅིག་ཨམ་ད་ཨམ་འདི་ལུ་ག་ལས་ག་ལས་ག་ལས་ཁྱོད་ཞིང་འདི་ག་དེམ་ཅིག་ཡོདཔ་སྨོ་དྲིས་ཟེར། དེ་ལས་ཏེ་ཚང་ཏེ་མར་ཐབ་པའི་ནང་ལས་སེན་མོ་ཟེར་ན་མ་ཤེས་ཅིག་གིས་ཏེ་ད་མར་གོ་གི་སྦུག་ལུ་ཨ་ནི་སྦེ་དྲི་བཅུག། ཏེ་དྲིཝ་ཅིག་ཕྲང་ཕྲང་ར་དེ་གུ་ལུ་ལྷང་ངེ་བཀབ། ཏེ་ཨ་ནི་གུ་ལུ་བྱིན་རླབས་འབད། ཏེ་གཞན་ཆ་མཉམ་ར་དེ་ཚེ་ཨ་ནི་གི་གཡུས་ཁར་ཡོད་པའི་གི་ཏེ་དཀར་དང་ནག་གི་ཞིང་ཨིན་མས། ཏེ་དེ་ཚུ་ཆ་མཉམ་སེར་བ་གིས་མར་ཕུད། ཨ་ནི་ཨམ་འདི་གི་ཞིང་འདི་རྐྱངམ་ཅིག་ཧོན་ཏིང་ཏེ་སྦེ་སྡོད་ནུག་ཟེར་མས་པ། ཏེ་ལོག་ཤུལ་ཤུལ་ལུ་ཨ་ནི་སེརཝ་ག་དེམ་ཅིག་རྐྱབ་རུང་ཨ་ནི་ཨམ་རྒན་འདི་གི་ཞིང་ནང་ལུ་སེརཝ་རྐྱབ་ནི་མེད་པས་ཟེར། ད་ཨ་ནི་ལས་མར་ལས་ཡར་ལོག་སྟེ་ནཱ་ལས་མར་འཐེན་བཏང་། ད་རེས་ཀྱི་འདི་འགྱོ་ར་ཨིན་ཟེར། ང་བླ་མ་རྔོག་པ་གི་སློབ་མ་ཨིན་ཟེར། ཁྱེད་ཀྱིས་མར་ལས་ཡར་ནམ་ཅིག་ར་ང་བཅས་ནཱ་བླ་མ་རྔོག་པ་འབད་ས་ལུ་སློབ་མ་འདི་ཚུ་ཆོས་ཞུ་བར་འོང་སྟེ་འབད་ས་ཅིག་རུང་ཡར་ལས་མར་ལམ་བདའ་མི་གཉིས་འོང་དེས་ཟེར་མས། ཨ་ནི་ལུ་འཐེན་བཏང་། ད་ལྟོ་གི་འདི་དགུ་ཨིན་ཟེར། ལོག་སྟེ་ལས་ཨ་ནི་སྦེ་འབད་བ་ཅིན་ང་གིས་དེ་བ་ངན་པ་འབད་འོང་ཟེར། བླ་མ་རྔོག་པ་གིས་འབད་ས་ཆོས་ཞུ་བར་འོང་མི་འདི་ཚུ་ལུ་གནོད་པ་མ་བཀལ་སྨ་རེ་ཟེར། ད་ཨ་ནི་སྦེ་འཐེན་བཏང་སྦེ་སྦེ་ཏེ་མར་ལས་ཡར་འགྱོ་བའི་ལམ་ཁ་ལུ་ཏེ་དེ་ལས་སེརཝ་རྐྱབ་ད་ཕར་ལམ་གྱི་གཡས་དང་གཡོན་མེན་མས། ལམ་གྱི་སྦུག་ལས་ཡར་ར་དེ་ལས་ཏེ་སེརཝ་རྐྱབ་བྱ་འདི་ཚུ་བསད་བསདཔ་བྱི་ཅུང་འདི་ཚུ་བསད་བསདཔ་ཕམ་གང་མས་ལོ། གོ་གི་ཕམ་མ་ཐུག་པ་ད། ད་ཨི་ད་ང་སྨོ་ད་ཨ་པ་ལ་ག་དེམ་ཅིག་བསད་བསད་འོང་ཟེར། ལམ་ཁར་ཨ་ནེམ་ཅིག་འདུག་ཟེར་ཁོ་ར་ཁོ་ར་སེམས་ཤི་སྟེ་ཡར་བླ་མ་རྔོག་པའི་སྐུ་མདུན་ལུ་བསྐྱལ། ཏེ་བླ་མ་རྔོག་པ་ལུ་ཞུ་ཞུཝ་ཨིན་པས། དེ་ལས་ད་ང་ནཱ་འོང་ནི་འདི་དམ་པའི་ཆོས་ལུ་འོང་མི་ཨིན་ཟེར། ད་འབད་རུང་ད་སྡིག་པའི་ལཱ་ཨིན་མས་ཟེར། ང་རའི་བསོད་ནམས་ཆུང་ཟེར་བླ་མའི་སྐུ་མདུན་ལུ་ད་ཟེར། ད་མ་ཧེ་ཨ་ནི་སྦེ་བསད་ད་ཡི་ཟེར། ད་ང་ངེ་གི་མིག་གིས་མཐོང་མཐོངམ་གིས་ཨ་ནེམ་ཅིག་མས་ཟེར། མ་མཐོང་མ་གིས་ག་དེམ་ཅིག་བསད་བསད་འོང་། ང་དེ་གི་ལས་ངན་རྣམ་སྨིན་འདི་གིས་ར་ད་ང་སངས་རྒྱས་མི་བདེ་མས་ཟེར། ད་ཨ་ནི་སྦེ་ཧེ་མ་ལས་སྡིག་པ་གནམ་མེད་ས་མེད་ཡོད་ས་ད་རུང་ཨ་ནི་སྦེ་བསགས་ད་ཡི་ཟེར། བླ་མ་རྔོག་པ་ལུ་ཞུཝ་ད་ལུ་བླ་མ་རྔོག་པ་གིས་ཁྱད་མེད་ཁྱད་མེད་ཟེར། དེ་བྱ་ཡི་རོ་འདི་ཚུ་ཆ་མཉམ་ཡར་ཆོས་གྲུ་བསྐྱལ་ཟེར་ཡར་བསྐྱལ། བླ་མ་རྔོག་པ་གིས་ཨ་ནི་སྦེ་ཡིད་ཐེ་ཅིག་འབད་མི་ཅིག་ཏིང་ངེ་འཛིན་ལུ་མཉམ་པར་བཞག་པའི་ཤུལ་ལས་གསེར་ཁྲུམ་ཐེངས་པོ་ཅིག་དཀྲོགས་ཅིན་བྱ་འདི་ཚུ་ཡར་ཆོས་གྲུ་གུ་ལས་ལྡིར་ཟེར་འཕུར་འགྱོ། མཁའ་སྤྱོད་ལུ་བཏང་། ད་ཨ་ནི་ཡར་བླ་མ་རྔོག་པའི་ཆོས་གྲུ་གུ་ལུ་བྱ་འདྲཝ་མ་འདྲཝ་རྣམ་པ་སྣ་ཚོགས་ཀྱི་རྐང་རྗེས་ཤུལ་ཤུལ་མཇལ་ནི་ཡོད་ཟེར། ཨ་ནི་བླ་མ་རྔོག་པ་གིས་བླ་མའི་གི་བཀའ་ཨིན་ཟེར། དམ་གཉིས་གཅིག་གིས་ང་བཅས་ཇོ་བོ་ནཱ་རོ་པའི་གི་བརྒྱུད་པ་འདི་ལུ་ང་བཅས་ར་གཅིག་ཁར་བཟང་འབྲེལ་ངན་འབྲེལ་ག་ཅི་ཐུག་རུང་འཁོར་བ་ལས་ཏེ་ད་ལོག་སྟེ་ལོག་མ་དགོ་པར་བཏང་ཚུགས་མི་གི་ནུས་པ་ང་ལུ་ཡོད། ཁྱོད་དེ་བཟུམ་མའི་ཚ་གྱང་མ་ལང་ཟེར། ད་ཨ་ནཱ་ལས་སྦེ་འབད་ཏེ་ལོག་ཤུལ་ཤུལ་ཚུར་སྲས་ཀྱི་ཆེད་དོན་ཏེ་ཕར་སྲས་མཁར་དགུ་སྲས་མཁར་བཅུ་ཐོག་འདི་ཚུ་ཡང་ལེགས་ཤོམ་སྦེ་གྲུབ། དེ་ལས་ཏེ་སྲས་དར་མ་མདོ་སྡེ་གི་ཆེད་དོན་འབད་ནི་སྦེ་ད་ཨ་ནི་གི་སྐབས་ལུ་དེ་ལས་ཏེ་བླ་མ་རྔོག་པ་འཁོར་དང་བཅས་པ་ཏེ་མར་པ་གིས་ཕར་ལུ་ཚུར་བཀའ་ཤོག་བཏང་། ཏེ་ང་ནཱ་ལུ་སྲས་ཀྱི་ཆེད་དོན་འབད་ནི་དང་ད་ཨ་ནི་འདི་ཚུ་འབད་ནི་འབད་དོ་ཟེར། ཏེ་ད་ཁྱོད་ཀྱི་ཕར་ལུ་ཡོད་མི་གི་ནོར་ལོངས་སྤྱོད་ད་ང་བཅས་ནཱ་ཚོགས་འཁོར་གྱི་རྒྱུ་ཆ་དགོ་མི་ཆ་མཉམ་འབག་ཤོག་ཟེར། དེ་དང་གཅིག་ཁར་ལུ་ངེ་གི་མི་ངན་འདི་ཕར་ཁྱོད་འབད་ས་ཡོདཔ་མས་པ། ཨ་ནི་འཁྱིད་ཤོག་ཟེར། ཏེ་བཀའ་ཤོག་ནང་ལུ་ཨ་ནི་སྦེ་འདུག་ཟེར་མས། དེ་ལས་བླ་མ་རྔོག་པ་གིས་བཀའ་ཤོག་འདི་མཇལ་བ་ཅིན་ཡ་ད་ག་དེ་སྦེ་ཨིན་ན་ཟེར་སྨོ། ཏེ་མི་ངན་འདི་ཕར་འདུག་ཟེར་མི་གསུང་ལུགས་འདི་གིས་ཏེ་བླམ་མར་པ་གིས་མ་བཏངམ་ཨིནམ་ཐག་ཆོདཔ་མས་པ་ཏེ། ད་ཨ་ནི་ལས་ཏེ་བླ་མ་རྔོག་པ་གིས་ཝའི་ཏེ་ག་དེ་སྦེ་སྨོ། ཁོ་ཧེ་མ་ལས་ག་དེམ་ཅིག་སྒོམ་རུང་ཏེ་སྒོམ་པའི་གི་ཡོན་ཏན་ག་ནི་ཡང་སྐྱེ་ནི་མེད། ཏེ་ཁོ་ར་གིས་བླ་མ་རྔོག་པ་ལུ་ཞུ་གེ་ཟེར་བ་ཞུ་མ་ཤེས་པར་སྡོད་སྡོདཔ་མས། ད་ཨ་ནཱ་ལུ་བླ་མ་རྔོག་པ་གིས་ཝའི་ད་རེས་བླ་མའི་བཀའ་ཤོག་ནང་ལུ་ད་ཨ་ནི་སྦེ་འདུག། ད་ཞག་ཕར་ལས་ཚུར་ཁྱོད་བླ་མ་གིས་བཏང་བཏངམ་མེནམ་འདྲས་མེན་ན་ཟེརཝ་ད་ཏེ་མེན། ཡུམ་བདག་མེད་མ་གིས་བཏང་བཏངམ་ཨིན་ཟེར། ཨ་ཁ་ཨའུ་མཐུ་ཆེན་ཁྱོད་དང་ང་གི་དོན་དག་ག་ནི་མེད་པའི་ལཱ་ཅིག་འབད་ད་ནུག་ཟེར། བླ་མའི་གི་བཀའ་མ་གྲོལ་བ་ཅིན་ང་བཅས་ཀྱིས་ག་ཅི་ར་འབད་རུང་རྒྱུད་ལུ་ཡོན་ཏན་མི་སྐྱེ་ཟེར་ཨ་ནི་སྦེ་གསུང་ནི་ཡོདཔ་ལགས། ད་ཨ་ནི་ཕར་ལས་ཚུར་བླ་མ་རྔོག་པ་དང་གཅིག་ཁར་འཁྱིད། ཏེ་ཚུར་ཏེ་བླ་མའི་གི་མར་པའི་སྐུ་མདུན་བཅར། ཏེ་ཨ་ནཱ་ལུ་སྲས་ཀྱི་ཆེད་དོན་འབད། ཏེ་སྲས་ཀྱི་ཆེད་དོན་འབད་སའི་རྗེས་སུ་ལུ་དེ་ལས་ཏེ་ད་ཡར་སྲས་ཀྱི་ཆེད་དོན་འབད་ག་ཡི་གྲུབ་ཅིན་དེ་ལས་ཏེ་དེ་ཧེ་མ་ལས་ཡུམ་བདག་མེད་མ་གིས་ཧ་གོ་ཆི་ནུག་པ་ཏེ། དེ་ཚེ་བླམ་ཏེ་རྩ་བའི་ཏེ་ད་ཅི་ཕར་ལས་ལྷོང་བཞག་ནུག་ལོ། ཡུམ་བདག་མེད་མ་གིས་ཧེ་མ་ལས་གནམ་མེད་ས་མེད་གདོང་ཁར་མ་བཅར། མོ་ར་ཁྱོད་སི་ཏི་ཏི་སྦེ་ཚུར་བཞག། ཨ་ནི་མཇུག་བསྡུ་འབད་སོང་ཅིག་དང་མ་ར་བླམ་རྔོག་པ་ཅིག་ནི་ཝའི་རྔོག་པ་ཟེར་མི་ངན་ཁྱོད་ཟེར་ཏེ། མ་གུས་པ་ཟེར། ཁྱོད་ཀྱིས་ཟེར་ཏེ། ཕྱི་ག་ནི་མེད་པར་ཐོས་པ་དགའ་ལུ་གདམས་ངག་གནང་དབང་བསྐུར་ཟེར་མི་ནི་ག་སྨོ་ཟེར་ནི། དེ་ལས་ཏེ་རྔོག་པ་ཡར་ལོང་འགྲོ་ཞུ་སྟེ་ཐུགས་བདེན་ཟེར་བླ་མ་ཁྱོད་ར་གིས་གནང་ཆོག་པའི་གི་བཀའ་ཤོག་དེ་ནཱ་ལས་ཕར་ནཱ་རོ་པའི་གི་ཐུགས་དམ་པདྨ་རཱ་ག་དང་བཅས་པ་ཏེ་དེ་ཚུ་ག་ཡི་གནང་བཏང་ནུག། ཨ་ནི་འབད་ནི་འདི་གིས་ང་བཀའ་ཤོག་བཏགས་བཏུབ་པའི་འབདཝ་ཨིན་ཟེར་བ་ཅིན་ཡར་ལས་མར་དེ་ལས་ཏེ་ཐོས་པ་དགའ་བྱིནམ་འདི་ཨིན་མས་ལོ། ཏེ་ཁྱོད་འདི་ག་ཏེ་ལས་ཐོབ་ཐོབ་སྨོ་ཟེར། ཏེ་དེ་ལས་ཐོས་པ་དགའ་ཡང་ཏེ་འདྲོགས་ཏེ་ཨའུ་མཐུ་ཆེན་ང་ལུ་ཡུམ་གྱིས་གནང་ན་མི་ཟེར་བ་ཅིན་ཡུམ་ཁྱོད་ག་ཏེ་མི་ཟེར་བ་ཅིན་ཡུམ་གྱིས་ཧེ་མ་ལས་དྲན་པ་བསྟེན་སྡོད་ནུག་ལོ་པ། བླམ་ཡར་ལོང་སྒོམ་ཁྲིད་ཐོས་པ་དགའ་འབུལ་དུ་ན་ར་དུ་ཨའུ་མཐུ་ཆེན་རྔོག་པ་དང་ག་ཡི་འདྲོགས་གནམ་མེད་ས་མེད་གི་ད་སིག་ཤེས་ད། དེ་ལས་ཏེ་ཡུམ་བདག་མེད་མ་གིས་ཕྱོགས་ཅིག་ཡར་མཆོད་བཤམས་གཙང་ཁང་ནང་འཛུལ་གཙང་ཁང་ཡར་བླ་མ་སྒོ་བཙལ་སྦེ་སྦེ་ཏེ་ཡར་འདི་འབད་མ་ཚུགས་པས། ད་ཨ་ནི་སྦེ་ལོ་རྒྱུས་ཡོད་ལགས། ད་ཨ་ནི་སྦེ་སྦེ་ལོག་ཤུལ་ཤུལ་ཏེ་རྗེས་སུ་བཟུང་། ད་ཨ་ནི་སྦེ་སྦེ་ཏེ་ད་ག་ཅི་ལོ་སྲས་ཀྱི་ཆེ་འདོན་མཛད་པའི་དུས་རྗེས་སུ་བཟུང་ཟེར་མི་ཨ་ནི་ཨིན་ལགས། ཏེ་ཆེ་འདོན་མཛད་ཞིནམ་ལས་ལོ་གཉིས་ཀྱི་རྒྱབ་ལས་དེ་ལས་སྲས་དར་མ་མདོ་སྡེ་དགོངས་པ་རྫོགས་རྫོགསཔ་ཨིན་ཟེར་མས། ད་ལོ་19་དེ་ཅིག་ཁར་ཆེ་འདོན་མཛད་མཛདཔ་འོང་ནི་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྤྱིར་བཏང་གི་རྗེ་བཙུན་མི་ལ་རས་པ་ཁོ་རའི་གི་རྣམ་ཐར་ནང་ལས་ཏེ་མར་པའི་གི་ཞབས་ས་ལུ་ལོ་དྲུག་དང་ཟླཝ་བརྒྱད་སྡོད་པའི་ཟེར་ཡོད་པ། ལོ་དྲུག་ཟླ་ཐུང་བརྒྱད་དུ་བསྡད་ཟེར་ཨ་ནི་སྦེ་ཡོད་ལགས། ཏེ་གང་ལྟར་ཡང་དེ་ལས་ཏེ་མི་ལ་ལུ་བདེ་མཆོག་དགྱེས་རྡོར་གསང་འདུས་རྡོ་རྗེ་གདན་བཞི་སངས་རྒྱས་ཐོད་པ་མ་ཧཱ་མ་ཡ་རྣམས་ཀྱི་རྒྱུད་དབང་སྒྲུབ་ཐབས་རིམ་པ་གཉིས་དང་བཅས་པ་སྙིང་པོ་དོན་གྱི་སྐོར་ད་ང་བཅས་ར་བསྲེ་འཕོ་ཕྱག་ཆེན་དེ་ཚུ་གི་སྐོར་ཆ་མཉམ་གནང་། སྒྲུབ་བརྒྱུད་ཀྱི་བཀའ་བབས་པའི་བརྒྱུད་འཛིན་བརྒྱད་ཀྱང་ཟེར་ད་རེས་ནངས་པ་ང་བཅས་ར་སྒྲུབ་བརྒྱུད་ཨ་ནེམ་ཅིག་བརྒྱད་མི་འདི་རྗེ་བཙུན་མི་ལ་རས་པ་ལས་མར་བརྒྱུདཔ་ཙང་ཙང་ཨིན། ཏེ་སྒྲུབ་བརྒྱུད་ཀྱི་བཀའ་བབས་བརྒྱུད་འཛིན་བརྒྱད་འདི་འབད་ས་ཅིག་རུང་བཤད་རྒྱུན་འདི་ཏེ་ད་རེས་ནངས་པ་ང་བཅས་བདེ་མཆོག་རྐྱངམ་ཅིག་ལས་མ་དར་ཟེར་མས། མི་ལ་ལས་མར་བརྒྱུད་མི་གི། རྗེ་མར་པས་རྒྱ་གར་ན་གདན་བཞི་ཀའི་དཔེ་ནཱ་རོ་པ་མེད་པ་ལ་མེད་གསུངས་ཟེར། ད་རྒྱ་གར་ནང་ལུ་རྡོ་རྗེ་གདན་བཞི་ཟེརཝ་ད་ལུ་དཔེ་ཆ་བཞི་ཡོད་དོ་འོང་ནི་མས། ད་ཨ་ནི་གི་གདན་བཞི་ཀའི་དཔེ་ཆ་འདི་བླ་མ་ནཱ་རོ་པ་མ་གཏོགས་ཅིག་གུ་གཞན་ལུ་མེད་ཟེར་གསུངས་མི་ཨིན་ཟེར་མས། བླ་མ་གྲོ་བོ་ལུང་ན་ཆོས་གསུང་དུས་ཟེར་ད་སྒྲ་བསྒྱུར་མར་པ་ལོ་ཙཱ་གྲོ་བོ་ལུང་ན་ཆོས་གསུང་མི་སྐབས་ལུ་ཕར་ལྔ་སྡེ་སྒང་ཟེར་མི་ནང་ལུ་ཇོ་བོ་ཁྱུང་པོ་བྱ་བ་རྒོད་ཀྱི་སློབ་མ་ཅིག་ལོ་ཙཱ་བ་རྒོད་ལོ་ཙཱ་བ་གི་སློབ་མ་ཅིག་གིས་དེ་ལས་རྡོ་རྗེ་གདན་བཞི་ཏེ་ཆ་མཉམ་འགྲེལ་པ་ལུང་བཤད་དེ་ཟེར་གོ་སྟེ་གི་སྦེ་དེ་ལས་བླ་མ་མར་པ་གིས་གསུངས་མི་ཨིན་ཟེར་མས། དེ་ལས་ང་བཅས་དམག་དྲང་གི་འདུག་ཟེར། ཝའི་ང་བཅས་ཕར་དམག་རྐྱབ་དགོ་པས་ཟེར། མར་ལྔ་སྡེ་སྒང་ནང་ལུ་ག་ཅི་སྨོ་ཟེར་བ་ཅིན་ག་ཅི་སྦེ་ང་དམག་རྐྱབ་དགོཔ་ཨིན་ན་ལགས་ཟེར་ཞུ་ཞུཝ་མས་སློབ་མ་འདི་ཚུ་གིས། རྒྱ་གར་ནང་ལུ་གདན་བཞི་ཀ་ཤེས་པ་ག་ཡང་མེད་པ་ལུ་བོད་དུ་ཏེ་རྡོ་རྗེ་གདན་བཞི་ཆ་ཚང་ཏེ་བཤད་དེ་ལོ་ཟེར། ཏེ་ཨ་ནི་སྦེ་ཏེ་འབདཝ་ད་ལུ་དེ་ལས་ད་ཨ་ནི་ཕར་ཁོང་གི་རྒོད་ཀྱི་སློབ་མ་འདི་གིས་སྨོ། ཏེ་ཇོ་བོ་ཁྱུང་པོ་ཟེར་མི་འདི་གིས་ཨ་ནི་སྦེ་བླམ་མར་པ་ཨ་ནི་སྦེ་སྒོམ་ཁྲིད་དེ་ཟེར་གོ་སྟེ་གི་སྦེ་དེ་ལས་ཏེ་ཁོང་གི་སེམས་ནང་ཁོང་གསུངས་མི་འདི་ཨ་བདེན་མར་པ་ལོ་ཙཱ་ཁོང་དཀའ་བ་དཔག་ཏུ་མེད་པ་སྤྱད་སྤྱདཔ་ཨིན་ཟེར་ལུས་སྲོག་དང་བསྡོས་ཏེ་གི་ཨ་ནི་རྒྱུད་སྡེ་འདི་ཚུ་གི་དོན་དག་ལུ། ད་ཨ་ནི་ལས་རུང་ཏེ་ཇོ་བོ་ཁྱུང་པོ་གིས་དེ་ལས་ཏེ་རྡོ་རྗེ་གདན་བཞི་བཤད་ནི་མཚམས་གསུང་འཕྲོ་བཞག་བཞགཔ་ཨིན་ཟེར་མས། ཨ་ནེམ་ཅིག་གི་གུས་ཞབས་ལགས། ད་རྗེ་བཙུན་གདན་བཞིའི་རྒྱུད་གསུམ་འཆད་པ་ན། རྒྱུད་གསུམ་འཆད་པ་ན་མཁའ་འགྲོ་མ་རྣམས། ད་རྗེ་བཙུན་མར་པ་ལོ་ཙཱ་ཁོ་ར་ཏེ་ད་ང་བཅས་རྡོ་རྗེ་གདན་བཞི་གི་རྒྱུད་གསུམ་ཟེར་རྒྱུད་བཞི་ཆ་ར་འཆད་ནི་མིན་འདུག་མས་པ་ཏེ། རྒྱུད་གསུམ་བཤད་པའི་གི་སྐབས་ལུ་ཏེ་མཁའ་འགྲོ་མ་འདི་ཚུ་ཡང་ཏེ་ཆོས་ཉན་པ་ཐིབ་ཐིབ་སྦེ་ཨ་ནི་སྦེ་ལྟེམ་ལྟེ་སྦེ་གང་སྟེ་འོང་མི་ཟེར་མས། ཐིབ་སེ་ཉན་པ་ལ་འོང་གསུངས། དེ་ལྟ་བུའི་རྗེ་བཙུན་དེ་རྒྱུད་མན་ངག་གི་རྒྱ་མཚོར་བཞུགས་ཏེ་འབད་དེ་འབད་ཟེར་ཅི་རུང་མར་པ་ལོ་ཙཱ་འདི་ཏེ་ང་བཅས་ར་རྒྱུད་མན་ངག་གི་རྒྱ་མཚོ་ཨིན་མས། ཨིན་རུང་ཡར་བོད་རྣམས་ཀྱི་བསོད་ནམས་ཀྱི་སྐལ་བ་ལུ་བུམ་པ་གང་ཙམ་ཅིག་གིས་ཏེ་དག་མ་ཚུགསཔ་ཨིན་ཟེར་མས། ཡར་གྱི་བསོད་ནམས་ཀྱིས་མ་ལྕོགས་པ་ལགས། དེ་ནས་རྗེ་བཙུན་མར་པས་ད་དེ་ལས་རྗེ་བཙུན་མར་པ་གིས་ཏེ་འཕོ་བ་གྲོང་འཇུག་ཡང་ཏེ་ག་ར་མཛད་དེ་གིས་བསྟན། སྐུ་ཡི་བཀོད་པ་འདི་ཚུ་ཡང་ཏེ་དུ་མ་མི་ལ་རས་པ་ལུ་ལེ་ཤ་སྟོན་ནི་ཡོད་པ་ལགས། དུ་མ་སྟོན། ཏིང་ངེ་འཛིན་གྱི་དཀྱིལ་འཁོར་འདི་ཚུ་སྤྲུལ་ཏེ་གིས་སྦེ་མངོན་སུམ་དུ་ཏེ་ད་རྗེ་བཙུན་མི་ལ་རས་པ་ལུ་ཡང་བདེ་མཆོག་62་ཀྱི་དབང་བསྐུར་བའི་སྐབས་འདི་ལུ་ཏེ་ཡར་ནམ་མཁའ་ལུ་དེ་ལས་ཏེ་བདེ་མཆོག་62་ཀྱི་དཀྱིལ་འཁོར་མངོན་སུམ་དུ་སྤྲུལ་ཏེ་གིས་སྦེ་ད་ཨ་ནི་སྦེ་ཏེ་ད་དབང་བསྐུར་བའི་སྐབས་སུ་ལུ་ཏེ་ཡར་བདེ་མཆོག་62་ཀྱི་དཀྱིལ་འཁོར་དང་སྒོ་མཚམས་ཀྱི་ལྷ་མོ་འདི་ཚུ་གིས་ཡར་དཀྱིལ་འཁོར་གྱི་བར་ཁྱམས་ནང་ལུ་ཏེ་མི་ལ་རས་པ་བཞད་པ་རྡོ་རྗེ་གི་གསང་མཚན་བཞད་པ་རྡོ་རྗེ་ཟེར་མི་འདི་ཚུ་ལྷ་ཚོགས་འདི་ཚུ་གིས་གསུང་གསུངམ་འབད་དོ་བ་ཏེ་སྨོ་ཤིག་ལགས། ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་མི་ལ་རས་པ་གི་བསྟོད་པ་ནང་ལུ་སྒྲ་བསྒྱུར་མར་པའི་སྡོམ་པའི་དཀྱིལ་འཁོར་དུ། དབང་བཞི་བསྐུར་ཚེ་དངོས་སུ་ཡི་དམ་ལྷས། འདི་བཞད་པ་རྡོ་རྗེར་གསལ་བ་ཁྱོད་ཉིད་ལ། འདི་ཕྱིར་རེ་ལྟོས་བཅས་སོ་མི་ལ་རྗེ་ཟེར་ཨ་ནི་སྦེ་གསུངས་ཏེ་ཡོད་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་ཏེ་དེ་ལས་ང་བཅས་ར་ཏིང་ངེ་འཛིན་གྱི་དཀྱིལ་འཁོར་སྤྲུལ་ནས་མངོན་སུམ་དུ་སྟོན། ས་ཐམས་ཅད་རྫོགས་ཀྱང་ཟེར་ད་སྤྱིར་བཏང་གི་ང་བཅས་ར་གསང་སྔགས་ཀྱི་འགྲོ་ལས་ས་ཐམས་ཅད་13་རྡོ་རྗེ་འཛིན་པའི་ས་རྫོགས་ཏེ་འབད་ས་ཅིག་རུང་ཏེ་ང་བཅས་ར་གི་མ་དག་པའི་སྣང་ངོ་སོ་སོ་སྐྱེ་བོའི་ངོ་ནང་ལུ་དེ་ལས་ས་10་པའི་གི་ཚུལ་འཛིན་ཏེ་ཨིན་ཟེར་མས། དགུང་ལོ་88་ལུ་ཏེ་ཡུམ་བདག་མེད་མ་འདི་འོད་ཀྱི་གོང་བུ་ལུ་བྱས་ཏེ་གི་སྦེ་མར་པ་ཁོ་ར་གི་ཐུགས་ཁ་ལུ་བསྡུས། དེ་ལས་དེ་བ་འདི་ད་ཞིང་འདིའི་གདུལ་བྱ་རྫོགས། ཏེ་ཞིང་གཞན་ལུ་འགྲོ་དོན་ཆེ་བ་ལུ་དགོངས་ཏེ་གི་སྦེ་སྐུ་གདུང་གི་གདུལ་བྱ་གཟིགས་ཏེ་གི་སྦེ་ཏེ་སྐུ་ཡི་སྤྱི་བོ་ལས་འོད་དང་བཅས་ཏེ་གི་སྦེ་ཏེ་བླ་མ་ཡི་དམ་མཁའ་འགྲོའི་ཚོགས་ཀྱིས་གདུགས་རྒྱལ་མཚན་རོལ་མོ་གི་སྒྲ་མཆོད་པའི་སྤྲིན་དང་བཅས་པ་སྦེ་ཏེ་ཡར་མཁའ་སྤྱོད་དག་པའི་གི་ཞིང་ལུ་དེ་སྦེ་བྱོན་ཡི་ཟེར་མས། ད་སྐུ་གདུང་གི་གདུང་རྣམས་རྔོག་མདོ་སྡེ། ཏེ་དེ་ལས་སྐུ་གདུང་འདི་མ་པ་ཧེ་མ་སྐུ་པུར་མ་མཆོད་མ་ཕུལ་བ་ལགས། སྐུ་གདུང་སྦེ་ར་དམར་གདུང་སྦེ་ར་བཞུགས་ཏེ་ཡོདཔ་མས། ད་ཨ་ནི་གི་ལོག་ཤུལ་ཤུལ་ཏེ་ད་རྔོག་མདོ་སྡེ་ཟེར་བ་ཅིན་རྔོག་སྟོན་ཆོས་སྐུ་རྡོ་རྗེ་གི་སྲས་འོང་ནི་མས་ལགས། ད་ཨ་ནི་རྔོག་མདོ་སྡེ་ཟེར་མི་འདི་གིས་དེ་ལས་ག་ཅི་ལོ་རྔོག་མདོ་སྡེ་ཟེར་མི་འདི་གི་སྲས་བྱ་རིང་འཁོར་ལོ་ལས་ད་མར་པ་ཁོ་རའི་གི་སྲས་བྱ་རིང་འཁོར་ལོ་ཟེར་མི་འདི་ལས་ཏེ་ཏི་རུ་བྱིན་ཉོ་སྟེ་གི་སྦེ་ཏེ་ད་ལྟ་གཞུང་གི་སྤྲེལ་ཤིང་དངུལ་གྱི་གདུང་ད་རྔོག་སྟོན་ཆོས་སྐུ་རྡོ་རྗེ་གི་གདན་ས་གཞུང་གི་སྤྲེལ་ཤིང་ཟེར་མི་ནང་ལུ་ཏེ་དངུལ་གྱི་གདུང་ཁང་གདན་འདྲེན་བཞེངས་ཨ་ནཱ་ལུ་བཙུགས། དེ་ཡང་གསེར་གྱི་གདུང་ཁང་དེ་རུ་ཏེ་དངུལ་གྱི་གདུང་ཁང་ནང་ལུ་བཙུགས། དངུལ་གྱི་གདུང་ཁང་དེ་ད་རུང་ཕྱི་ལས་གསེར་གྱིས་སྤུར་ཏེ་གི་སྦེ་ད་ཨ་ནི་སྦེ་ཡོད་པས་ཟེར་མས་པ་སྨོ་ལགས། ད་ཨ་ནི་གི་ད་རྗེ་བཙུན་འདི་ལ་ཐམས་ཅད་དུ་འཕགས་པ་ཀུན་ཏུ་བཟང་པོ། ད་ང་བཅས་ར་སྤྲུལ་གཞི་འབད་བ་ཅིན་འཕགས་པ་ཀུན་ཏུ་བཟང་པོ། རྒྱ་གར་འཕགས་པའི་ཡུལ་ནང་ལུ་འབད་བ་ཅིན་ཌོམ་བི་ཧེ་རུ་ཀ་ཨིན་ཟེར། ཏེ་བོད་ཀྱི་མར་པ་ལོ་ཙཱ་འདི་ཏེ་ཌོམ་བི་ཧེ་རུ་ཀ་ཡི་སྤྲུལ་པ་ཨིན་ཟེར་མི་འདི་ཡོངས་གྲགས་ཨིན་ཟེར་མས་ལགས། ད་ད་རེས་ཨ་ནེམ་ཅིག་ཏེ་མར་པ་ལོ་ཙཱ་གི་རྣམ་ཐར་འདི་ཏེ་སྤྱིར་བཏང་གི་རྒྱས་ཤིང་རྒྱས་པ་འབད་བ་ཅིན་པོ་ཏི་སྦེ་འདུག། ཏེ་ཚུར་བསྡུཝ་ད་ལུ་ད་ཨ་ནེམ་ཅིག་ནང་ལུ་འདུཝ་ཨིན་པས་ཟེར་ཞུ་དོ་ལགས་སོ།